སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་རྒྱང་བསྒྲགས་དངོས་མཐོང་གི་ཏེ་ད་ལས་རིམ་འདི་ཚུ་ཏེ་ད་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་ལས་རིམ་འདི་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ད་མ་པ་ག་ར་གིས་མ་མཁྱེནམ་དང་ཏེ་མ་བཅརཝ་མི་འོང་ལགས། ད་ནངས་པ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཁོང་ར་གི་ངོ་སྤྲོད་བཟུམ་ཅིག་སྦེ་ང་བཅས་ཀྱིས་ཏེ་དྲི་བཀོད་ཀྱི་ལས་རིམ་ཅིག་ཏེ་ད་འགོ་འདྲེན་འཐབ་སྟེ་སྦེ་ཏེ་རྒྱང་བསྒྲགས་ཞུ་ཡི་ག་ར་ཡོད། ད་རེས་དེ་སྦེ་ར་ཞུ་དོ། ཏེ་མ་པ་དེ་སྦེ་ཞུ་དགོ་པའི་གི་དམིགས་དོན་དང་དམིགས་ཡུལ་འདི་ཚུ་ཏེ་ད་ལས་རིམ་ཁག་ལེ་ཤ་ཅིག་ཕུལ་ཚརཝ་ལས་བརྟེན་ཏེ་སྦེ་ཏེ་ལེགས་ཤོམ་ར་མཁྱེན་མཁྱེནམ་འོང་། ཨིན་ཏེ་ར་འབད་ཞུ་རུང་ཏེ་ཧེ་མ་གཟིགས་ནིའི་གོ་སྐབས་མ་ཐོབ། ད་རེས་འགོ་དང་པ་གཟིགསཔ་འདྲཝ་ཅིག་འབད་བ་ཅིན་ང་ད་རུང་ཚར་གཅིག་དྲན་གསོ་བཟུམ་ཅིག་སྦེ་ངོ་སྤྲོད་བཟུམ་ཅིག་ཕུལ་འདྲཝ་ཅིག་འབད་བ་ཅིན། དུས་ཅི་གནམ་ལོ་2018ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཐོན་མི་གི་གྱངས་ཁ་འདི་ཏེ་ད་ལེ་ཤ་ར་འདུག་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་མི་ངོམ་འདི་ཚུ་གདམ་ཁ་རྐྱབ་ནི་འདི་གཙོ་བོ་ཅིག་ང་བཅས་ར་གི་ད་ཁོང་ར་གི་གསུང་ཐངས་བཅའ་ཐངས་ཁོང་ར་གི་ཤེས་ཚད་དང་ཤེས་ཡོན་དེ་ལས་ཁོང་ར་གི་ཉམས་མྱོང་དང་གོམས་འདྲིས་འདི་ཚུ་ལུ་གཞི་བཞག་སྟེ་སྦེ་ཏེ་ད་མི་སེར་ཚོགས་རྒྱན་བཙུགས་ནི་གི་རང་དབང་ཡོད་མི་འདི་ཚུ་གིས་ཏེ་ད་ག་དེ་སྦེ་འདུག་ག་ལྕོགས་གྲུབ་ག་དེ་སྦེ་འདུག་ག་ཏེ་མཁྱེན་རྒྱ་ག་དེ་སྦེ་ཆེ་ཡོད་ག་འདི་ཚུ་ག་ར་ཏེ་མཁྱེན་ཚུགས་ནི་གི་དོན་ལུ་སྦེ་ང་བཅས་ཀྱིས་དམིགས་དོན་ཅིག་འདི་བརྩམས་ཏེ་སྦེ་ནཱ་མར་ལུ་ངོ་སྤྲོད་ཀྱི་ལས་རིམ་འདི་དེ་སྦེ་བཟོ་སྟེ་སྦེ་ཡོད། ཏེ་ད་རེས་དེ་སྦེ་ར་ཕུལ་གེ་ཞུ་ནི། ད་ད་རེས་ཀྱི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞལམ་སྒང་རྫོང་ཁག་ཕང་མཁར་རྒེད་འོག་གི་ནང་ལས་ཏེ་ཁོ་ར་དང་འདོད་ཅན་གྱི་མི་ངོམ་ཏེ་རྡོ་རྗེ་ཆོས་ལྡན་ཁོ་ར་ནཱ་ལུ་བྱོན་ཏེ་སྦེ་ཡོད། ཏེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ལགས། ད་མ་པ་ང་བཅས་ཀྱིས་དྲི་བ་ཞུ་བའི་སྐབས་སུ་ལུ་ཏེ་ད་ང་བཅས་ཀྱིས་བཙག་འཐུ་འབད་བའི་སྒང་ལས་ཏེ་དྲི་བ་འདི་ཚུ་ཡང་ག་ར་ཧ་ལམ་ཅོག་ར་འཐདཔ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་ཏེ་ད་དགའཝ་མ་དགའཝ་དང་ཏེ་འདྲ་ཆགས་མ་ཆགས་ཀྱི་རྣམ་རྟོག་འབྱུང་ནི་མས། དེ་འབདཝ་ལས་བརྟེན་ཏེ་སྦེ་ག་ར་ལུ་དྲི་བ་གཉིས་དེ་ཅིག་ང་བཅས་ཀྱིས་ཅོག་ར་འཐདཔ་སྦེ་ར་ཞུ་དོ་ལགས། དེ་བཟུམ་སྦེ་ནཱ་ལུ་དྲི་བ་དང་པ་འདི་ད་མ་པ་ནཱ་གི་མཚན་དང་རྒེད་འོག་རྫོང་ཁག་འདི་ང་ར་ཞུ་ཡི། དེ་ར་འབད་རུང་ངོ་སྤྲོད་ཟེརཝ་ད་ལུ་ད་དེ་བཟུམ་གྱི་མི་འཐུས་པས་སྨོ་ཤིག་ལགས། ད་རུང་ཁ་གསལ་སྦེ་ཏེ་ཕུལ་ནི་ཡོད་པ་ཅིན་ང་ཁྱོད་ར་ལུ་གོ་སྐབས་ཕུལ་ནི་ལགས། ལགས། དང་པ་ར་སློབ་དཔོན་འཆི་མེད་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་སྦེ་ངོ་སྤྲོད་གསལ་བཤད་འབད་ནི་གི་གོ་སྐབས་གནང་མི་འདི་ལུ་ལགས། དེ་ལས་འབྲུག་རྒྱལ་ཁབ་ཀྱི་ཏེ་རང་གི་གོངམ་རྒན་ཤོས་མི་སེར་ཏེ་ལྷག་པར་དུ་ང་བཅས་གཞལམ་སྒང་མཁན་རིན་རྣམ་གསུམ་གྱི་གོངམ་རྒན་ཤོས་མི་སེར་ཕོ་མོ་རྣམས་དང་དམིགས་བསལ་གྱིས་ཏེ་ང་བཅས་ཕང་མཁར་རྒེད་འོག་གི་འགོ་ཁྲིདཔ་གིས་དབུ་གཙོས་ཏེ་རང་གི་ཕམ་སྤུན་ཆ་ད་ལྟོ་ཚང་གཞན་ན་གཞོན་ཕོ་མོ་ཡོངས་ལུ་དུས་རིང་དུས་ཆེན་འདེམས་ངོ་ང་གིས་ད་རིས་ཕྱི་རུ་གི་ཁ་བཟང་ཞུཝ་དང་བཅས་པའི་ཏེ་སྐུ་ཁམས་བཟང་ཏོག་ཏོ་སྦེ་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་སློབ་དཔོན་འཆི་མེད་ཁྱོད་ཀྱིས་ཏེ་ང་གི་ངོ་སྤྲོད་ཀྱི་མ་ཞུ་བའི་གི་སྔོན་གོང་ལས་ཏེ་ང་ར་གིས་ཏེ་ཁས་ལེན་ཅིག་ཡོད་མི་འདི་མདོར་བསྡུས་ཅིག་ཞུ་འདྲཝ་འབད་བ་ཅིན་འདི་ཡང་ཏེ་འབྲུག་གི་རྩ་ཁྲིམས་ཆེན་མོ་གི་དགོངས་དོན་གཞི་རྟེན་ཏེ་ཨིང་སྐད་ནང་འབད་བ་ཅིན་པི་རི་ཨེམ་བཱལ་ལས་ཏེ་དགོངས་དོན་ལྟར་ཏེ་མི་ངོམ་རང་གི་ལཱ་དང་བྱ་བ་ག་ཅི་ར་འབད་རུང་ཏེ་ལྷག་བསམ་རྣམ་དག་གི་སྒོ་ལས་འབྲུག་གི་རང་བཙན་དང་སྲུང་སྐྱོབ་སྒྲིང་སྒྲིང་བཟོ་ཐབས་ལུ་དམིགས་ཏེ་ཕྱག་ཕྱིད་ཞུ་ནི་གི་ད་ཁ་ཚིག་མེན་པའི་གི་ཏེ་ཁས་ལེན་ཕུལཝ་ཨིན་ཟེར་ཞུ་ནི། ད་ང་ར་གི་ངོ་སྤྲོད་དང་པ་ར་ཞུ་འདྲཝ་འབད་བ་ཅིན་ཏེ་ང་ར་མིང་མ་པ་སློབ་དཔོན་འཆི་མེད་ཀྱིས་ད་ཅི་ཞུ་གནང་སྟེ་ང་ར་མིང་འབད་བ་ཅིན་རྡོ་རྗེ་ཆོས་ལྡན། ཏེ་སྐྱེས་ལོ་འབད་བ་ཅིན་38། ཏེ་ང་ལུ་ང་ར་གཉེན་རྐྱབ་སྟེ་ཨ་ལུ་གཉིས་ཀྱི་བུ་གཞི་གི་ཕམ་ཅིག་ཨིན་ཟེར་ཞུ་ནི། ང་ར་གཡུས་འབད་བ་ཅིན་མ་པ་ད་ཅི་ཞུ་གནང་སྟེ་སྤང་ཐང་རྒེད་འོག་ཕང་མཁར་ཏེ་པན་སྦང་དྲུང་ཁག་གཞལམ་སྒང་རྫོང་ཁག་ནང་ལས་ཨིན་ཟེར་ཞུ་ནི། ད་ང་ར་གི་གནས་སྤོ་ཐད་ཁར་ལྷོདཔ་ད་ལུ་ཏེ་ང་ར་གི་ཤེས་ཚད་དང་འདི་དང་རིགས་བསྒྲེས་ཏེ་གི་ཏེ་ཉམས་མྱོང་དུམ་གྲ་ཅིག་ཡོད་མི་འདི་མི་མང་ལུ་ཞུ་འདྲཝ་འབད་བ་ཅིན་ཏེ་སློབ་རིམ་བཞི་རིམ་ལས་འགོ་བཙུགས་ཏེ་ཏེ་མཐོ་རིམ་ཤེས་ཚད་ཚུན་ཚོད་ཏེ་འབྲུག་རྒྱལ་ཁབ་ནང་ལུ་ར་སྦྱང་བ་འབད་ཡི་ཟེར་ཞུ་ནི། དེ་ཡང་ཏེ་དབྱིན་ལོ་2002ལུ་ཏེ་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཆོས་ཚན་འབད་བ་ཅིན་ཏེ་ཚོང་རིག་སྡེ་ཚན་ཨིང་སྐད་ནང་འབད་བ་ཅིན་Bachelor of Commerce ནང་ལུ་ཏེ་མཐར་འཁྱོལ་ཡི་ཟེར་ཞུ་ནི། དེ་ལས་དབྱིན་ལོ་2007དང་2008ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་གིས་ས་གནས་རྒྱལ་ས་ལྟེ་བ་བེང་ཀོག་རྒྱལ་ཁབ་ཐའི་ལེནཌ་ལུ་སྦེ་ཏེ་གཙུག་ལག་ཤེས་ཡོན་ཏེ་ཨིང་སྐད་ནང་འབད་བ་ཅིན་Masters in International Economics and Finance ནང་ཏེ་ཅུ་ལ་ལོང་ཀོན་གཙུག་ལག་སློབ་སྡེ་ལས་ཏེ་སྦྱངས་ཡི་ཟེར་ཞུ་ནི། དེ་ལས་དབྱིན་ལོ་2016ལུ་ཏེ་ཕུན་ཚོགས་གླིང་ལུ་ཏེ་ག་ནི་བ་མིང་གཏམ་ཆེ་ཤོས་ཅིག་ཡོད་མི་རྒྱལ་སྲིད་གཞུང་སྐྱོང་དང་ཐབས་རིག་སྤེལ་ཁང་ཏེ་ཡོངས་གྲགས་ནང་འབད་བ་ཅིན་རིགས་ཟེར་མི་འདི་ནང་ལུ་ཟླ་ངོ་གཅིག་གི་རིང་ཁར་ལུ་ཏེ་ང་གིས་ཏེ་ཨིང་སྐད་ནང་འབད་བ་ཅིན་Seventh Batch Senior Executive Leadership Program ནང་ཏེ་བཅའ་མར་གཏོགས་ཡི་ཟེར་ཞུ་ནི། ཏེ་དབྱིན་ལོ་2017ལུ་འདི་དང་ཆ་འདྲཝ་ཅིག་སྦེ་ཏེ་བདེ་སྲུང་ཤོག་ཐེངས་ཁལ་གཅིག་དྲུག་པ་ཨིང་སྐད་ནང་འབད་བ་ཅིན་Executive བདེ་སྲུང་Training Program བསྟན་ཆོས་གླིང་ལས་སྦེ་ཏེ་སྦྱོང་བརྡར་བདུན་ཕྲག་གཉིས་ཀྱི་རིང་ཁར་ནང་ལུ་ཏེ་སྦྱང་བ་འབད་ཡི་ཟེར་ཞུ་ནི། ད་རང་གི་ཁྱད་ཚིག་དང་ཏེ་ཉམས་མྱོང་གི་སྐོར་ལས་ཞུ་དགོཔ་འབད་བ་ཅིན་ཏེ་དབྱིན་ལོ་2003དང་13གྱི་བར་ན་ལུ་ཏེ་ལོ་ངོ་10ལམ་མ་ལམ་ཅིག་གི་བར་ན་ལུ་ཏེ་འབྲུག་རྒྱལ་ཡོངས་དངུལ་ཁང་ནང་ཨིང་སྐད་ནང་འབད་བ་ཅིན་Bhutan National Bank ཟེར་མི་ད་ཨ་ནི་ནང་ལུ་ཏེ་གོ་གནས་མང་རབས་ཅིག་ནང་ལུ་ཏེ་རང་གིས་ཕྱག་ཞུ་ཡི་ཟེར་ཞུ་ནི། དེ་ཡང་དང་པ་ར་ཏེ་སྐྱིན་འགྲུལ་གྱི་འགོ་དཔོན་ལས་འགོ་བཙུགས་ཏེ་ཐོན་འགྲུལ་འགོ་དཔོན་ཏེ་ལས་འགུལ་གྱི་འགོ་འདྲེན་པ་ཏེ་མཇུག་ར་ཏེ་ལུང་ཕྱོགས་ཡིག་ཚང་དགེ་ལེགས་ཕུག་ལུ་ཏེ་འཛིན་སྐྱོང་པ་སྦེ་ཨིང་སྐད་ནང་འབད་བ་ཅིན་ཏེ་Branch Manager སྦེ་ང་གིས་ཕྱག་ཞུ་ཡི། ཏེ་དབྱིན་ལོ་2013ལུ་ཏེ་འབྲུག་རྒྱལ་ཡོངས་དངུལ་ཁང་ལས་དགོངསམ་ཞུ་སྟེ་གིས་ཏེ་སྤྱི་ཚོགས་གཉིས་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་སྐབས་ལུ་ཏེ་རང་གིས་འདི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི། ཨིན་དེ་འབད་ས་ཅི་རུང་ཏེ་འདི་སྒང་ ཏེ་རང་གི་རྒེད་འོག་ནང་ལུ་ང་བཅས་འདེམས་ངོ་མི་ངོམ་གཉིས་ཐོནམ་ལས་བརྟེན་ཏེ་ཏེ་ང་གིས་འདི་ནང་ལུ་རྒེད་འོག་ནང་ལས་གདམ་ངོ་གི་གོ་སྐབས་མ་ཐོབ། ངེ་གི་འདེམས་ངོ་མཉམ་རོགས་ཏེ་ཨོ་རྒྱན་ཆོས་འཕེལ་ཏེ་བཙག་འཐུ་གྲུབ་སྟེ་ཏེ་ང་གིས་སྤྱིར་བཏང་གི་བཙག་འཐུ་ནང་ལུ་ཏེ་ང་གིས་ཏེ་མཐར་འཁྱོལ་མ་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལགས་མ་པ་ནཱ་གིས་ངོ་སྤྲོད་རྒྱས་ཤིང་རྒྱསཔ་ར་གསུངས་ཏེ་ད་དྲི་བ་ཅིག་འདི་ཏེ་ད་ཅི་ནཱ་གིས་གསུངས་ཏེ་ཏེ་ད་དང་པ་ར་ངོ་སྤྲོད་མ་ཕུལ་ཧེ་མ་ལུ་ནཱ་གིས་ཏེ་ད་ཁས་བླངས་ཅིག་ཕུལ་ནི་ཟེར། ཏེ་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་སྦེ་ཏེ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་སྒོ་ལས་ཕྱག་ཞུ་ནི་ཟེར། རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་ཨིན་ཅི་མིན་ཅི་རྒྱལ་ཡོངས་ཚོགས་སྡེ་ནང་ར་ཐོན་ཏེ་གིས་སྦེ་ཏེ་བཙག་འཐུ་ནང་ར་བཅའ་མར་གཏོགས་ཏེ་སྦེ་ཕྱག་ཞུ་དགོཔ་འདུག་ག། ཏེ་དེ་ལས་ལྷག་པའི་གི་ང་བཅས་ར་ཏེ་ད་མི་སེར་སོ་ནམ་པ་ཅིག་སྦེ་སྡོད་དེ་འབད་རུང་དེ་ནང་ལས་ཏེ་ད་སོ་ནམ་པའི་གི་ལཱ་འདི་འགོ་འདྲེན་འཐབ་སྟེ་སྦེ་མཛད་ད་དེ་འབད་རུང་ཏེ་དེ་ལས་བཏོན་པའི་གི་འོང་འབབ་དང་འབབ་ཁུངས་ལས་བརྟེན་ཏེ་སྦེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པས། རྒྱལ་ཁབ་ལུ་ཕན་ཐོགསཔ་ད་ར་རྩ་བ་གསུམ་ལུ་ཕྱག་ཞུ་དོ་བཟུམ་ཅིག་མས། ཏེ་ཨིན་ཅི་མིན་ཅི་ང་བཅས་ཀྱིས་རྩ་བ་གསུམ་ལུ་ར་ཕྱག་ཞུ་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ནང་ར་བཅའ་མར་གཏོགས་བཙག་འཐུ་ནང་ར་བཅའ་མར་གཏོགས་དེ་བཟུམ་གྱི་ལས་རིམ་ནང་ར་གསལ་བཤད་མཛད་དགོཔ་འདུག་ག་ཟེར་མི་ནི། ད་མ་པ་ལས་ཕྱི་མི་ལུ་ད་ལྟོ་ཐད་ཀར་གྱི་ལན་མ་ཞུ་བའི་ད་ཅི་ང་གི་ངོ་སྤྲོད་ནང་ལུ་ཏེ་ཚིག་འདི་གཅིག་གཉིས་དེ་ཅིག་ལུས་སོ་འདུག། ཏེ་ཨིན་ལོ་2013གྱི་བར་ན་ལུ་ཏེ་རང་བཙག་འཐུ་མ་གྲུབ་ལས་བརྟེན་ཏེ་གིས་ཏེ་ཀརྨ་ཚོང་ལས་ལས་སྡེ་ཟེར་ཨིང་སྐད་ནང་འབད་བ་ཅིན་ཀརྨ་གུ་རུབ་ནང་ལུ་ང་གིས་མདོ་ཆེན་སྦེ་ལོ་ངོ་ཕྱེད་དང་གསུམ་དེ་ཅིག་ཕྱག་ཞུ་ཡི་ལགས། ཏེ་ཨིན་ལོ་2016ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་ར་ཆ་རོགས་དང་གཅིག་ཁར་མཉམ་རུབ་ཀྱི་ཐོག་ལས་སྦེ་ཏེ་དགེ་ལེགས་ཕུག་ལུ་ཏེ་གནའ་ཚོང་ཚོང་ཁང་ཟེར་ཨིང་སྐད་ནང་འབད་བ་ཅིན་སུ་པར་མར་ཀེཊ་ཏེ་གཞི་བཙུགས་འབད་དེ་སྡོད་ཡི་ཟེར་ཞུ་ནི་ཨིན། ལགས། ད་སློབ་དཔོན་ཚེ་དབང་ཁྱོད་ཀྱི་ལན་འདི་ཞུ་ར་འབད་བ་ཅིན་གཞན་འདི་གཞི་འདི་ཨིན་ནི་འདི་ཏེ་ར་མི་ངོམ་རང་བཟུམ་ཅིག་གིས་ཏེ་འབྲུག་གཞུང་རྩ་བ་གསུམ་ལུ་ཕྱག་ཕྱིད་ཞུ་ནི་གི་ཐད་ཁར་ལྷོདཔ་ད་ལུ་ཏེ་ཨིན་ཅི་མིན་ཅི་སྤྱི་ཚོགས་ནང་ལུ་ཏེ་བཅའ་མར་གཏོགས་ཏེ་གིས་ར་ཏེ་དོན་དག་སྒྲུབ་དགོཔ་ཅིག་འདུག་ག་ཟེར་བའི་གི་ཏེ་དྲི་བ་ཨིན་པས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ད་ང་ར་གི་སྲིད་ལས་འབད་བ་ཅིན་ད་ཧེ་མ་ང་ར་འབྲུག་རྒྱལ་ཡོངས་དངུལ་ཁང་ནང་ཕྱག་ཞུ་བའི་གི་ནམ་དུས་ནང་ལུ་ཏེ་རང་གིས་ཕྱག་ཞུ་བའི་གི་སྐབས་ལུ་ཏེ་ཨིན་རུང་འདི་རང་གིས་འདི་འགན་ཁག་འདི་ཕྱག་ཞུ་བའི་སྐབས་ལས་ཏེ་ལས་འཛིན་ལུ་ཕན་ཐོགས་པས། ལས་འཛིན་གྱིས་སྦེ་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཀྱི་དམིགས་ཡུལ་ལས་འགྲུབ་ཚུགས་པས་ལགས། དམིགས་བསལ་དུ་ཏེ་ང་བཅས་ཀྱི་ཏེ་ཁེངས་རིང་རྣམ་གསུམ་མི་སེར་དང་ཏེ་འབྲུག་རྒྱལ་ཁབ་སྤྱིར་བཏང་གི་དོན་ལས་འདི་ཏེ་ང་གིས་ཕྱག་ཕྱིད་འདི་ཏེ་ལེགས་ཤོམ་ཅིག་ཞབས་ཏོག་ཕན་ཐོགས་ཚུགས་པའི་ཞབས་ཏོག་འདི་ཏེ་སྤྱིར་བཏང་ལུ་ང་གིས་ཕན་ཐོགས་ཚུགས་མ་ཚུགས་ཟེར་ཞུ་ནི། ལགས། ད་ཨ་ནི་འབད་ནི་འདི་གིས་ཏེ་གཞན་འདི་གཞི་འདི་ཏེ་རྒྱལ་རབས་དང་ལྡན་པའི་གི་ཏེ་དམངས་གཙོ་རིང་ལུགས་ཀྱི་གཞུང་མི་དབང་ཡབ་སྲས་གཉིས་ཀྱི་ཐུགས་གཏད་པའི་གི་ཐུགས་གཏད་འདི་ང་བཅས་མི་སེར་ལུ་རྩིས་སྤྲོད་པའི་ནམ་དུས་ལས་ར་ཏེ་དང་པ་ར་རང་གི་སྲིད་དོན་གྱི་ལམ་འགྲུལ་ཟེར་མི་ལགས་ཨིང་སྐད་ནང་འབད་བ་ཅིན་པོ་ལི་ཊི་ཀལ་ཇར་ནི་ཏེ་རང་གི་འགོ་ཐོག་དང་པ་འདི་ཏེ་སྤྱི་ཚོགས་ཀྱི་བཙག་འཐུ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ནི་གི་རེ་བ་བསྐྱེད་དེ་ཅིག་ཨིན། དེ་སྦེ་ཟེར་ཞུ་རུང་སྤྱི་ཚོགས་དང་པོ་སྐབས་ལུ་རང་གིས་འདི་ནང་ལུ་བཅའ་མར་གཏོགས་མ་ཚུགས། སྤྱི་ཚོགས་གཉིས་པམ་གྱི་ཐད་ཁར་ད་རང་གིས་འདི་ནང་བཅའ་མར་གཏོགས་ཡི། གཏོགས་ཏེ་སྦེ་ཟེར་ཞུ་རུང་རང་གིས་འདི་ནང་རེ་བ་མ་འགྲུབ། ཨིན་དེ་སྦེ་ཟེར་ཞུ་རུང་ང་འདི་གིས་སེམས་མ་ཕམ་པར་ཏེ་ཧེང་སྐལ་སེམས་ཤུགས་ཐེབས། ཏེ་རེ་བ་ཐེབས། སྤྲོ་བ་ཐེབས། ད་ལྟོ་ལོ་ལྔ་གི་ནང་འཁོད་ནང་ལུ་ཏེ་ང་གིས་ཧེ་མ་ནམ་ཡང་མྱོང་མ་མྱོང་བའི་གི་ཉམས་མྱོང་ལགས་རིག་རྩལ་ཤེས་ཡོན་ཡོན་ཏན་འདྲ་མིན་སྣ་ཚོགས་ང་གིས་ལེ་ཤ་ཅིག་ར་ཐོབ་ཚུགསཔ་ཅིག། ད་ཨ་ནི་འབདཝ་ད་ལུ་ད་ལྟོ་ང་ར་གི་གནས་སྟངས་ནང་བལྟ་བ་ཅིན་ཏེ་སྤྱིར་བཏང་ལུ་རྒྱལ་ཡོངས་ཀྱི་མཐའ་དོན་དང་རེ་འདུན་སྒྲུབ་དགོ་པ་ཅིན་དམིགས་བསལ་དུ་ང་བཅས་གཞལམ་སྒང་ཁེངས་རིང་རྣམ་གསུམ་གྱི་རེ་འདུན་དང་ཏེ་མཐའ་དོན་སྒྲུབ་དགོ་པ་ཅིན་ཏེ་ཐད་ཀར་དུ་ཏེ་ལན་འདི་ཏེ་སྤྱི་ཚོགས་ནང་ལུ་བཙག་འཐུ་བཅའ་མར་གཏོགས་ཏེ་གིས་སྦེ་དེ་གི་འགན་ཁུར་ལས་བརྟེན་ཏེ་གིས་ཏེ་རང་གིས་ཤེས་ཤེསཔ་མཐོང་མཐོངམ་འབད་ཚུགས་ཚུགསཔ་ཅ་ཤབ་ཅིག་དེ་གི་དམིགས་ཡུལ་འདི་ཏེ་རང་གིས་ཐད་རི་བ་རི་སྒྲུབ་ཚུགས་ནི་མས་ཟེར་བའི་ཏེ་མནོ་བསམ་བཏང་སྟེ་གིས་ཏེ་ད་ལྟོ་ང་ཏེ་སེམས་མ་ཕམ་པར་ཏེ་བློ་མ་ཕམ་པར་དཔའ་མ་ཞུམ་པར་ཏེ་ལོག་སྟེ་ང་གཞལམ་སྒང་ཁེངས་རིང་རྣམ་གསུམ་མི་སེར་གྱི་སྐུ་མདུན་ལུ་ད་རུང་ང་ལོག་སྟེ་བཅར་དོ་ཟེར་ཞུ་ནི་ཨིན་ལགས། ལགས། ད་སྤྱིར་བཏང་གི་འབྲུག་རྒྱལ་ཁབ་དང་རྒྱལ་ཁམས་ལུ་དམིགས་བསལ་གྱི་ཁེངས་རིང་རྣམ་གསུམ་གྱི་མི་སེར་ཚུ་ལུ་ཕྱག་ཕྱིད་ཞུ་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་འོས་འབབ་ལྡན་པའི་གི་ས་གོ་ཅིག་མས་ག་ཟེར་མི་ལགས། ག་ཅི་ཟེར་བ་ཅིན་ཡར་གྱི་འདི་བསྐྱར་ཞིབ་དང་ཁྲིམས་བཟོ་མས། ཁས་བླངས་འདི་ནཱ་བུའི་ཁ་ཐུག་ལས་ཕུལ་དགོཔ་འདྲཝ་ཅིག་འབད་བ་ཅིན་མང་ཤོས་ཅིག་ར་ང་བཅས་ར་མར་ག་ཅི་ལོ་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལུ་བཅའ་མར་གཏོགས་སྲིད་ཚོགས་ནང་ལུ་བཅའ་མར་གཏོགས་ཞིནམ་ལས་དེ་ནང་ལས་ང་བཅས་ར་གིས་ཏེ་སྲིད་ཚོགས་དང་འབྲེལ་བའི་གི་ཁས་བླངས་མཛད་ཞིནམ་ལས་ཏེ་ད་མཛད་ས་ཕྱག་ལཱ་ཚུ་དེ་སྦེ་གནང་ས་དེ་སྦེ་ར་མཇལ་ཡི། ཏེ་ནཱ་གི་དམིགས་ཡུལ་སྤྱིར་བཏང་རྒྱལ་ཁམས་ལུ་ཕན་ཐོགས་ནི་འདི་ཏེ་ད་ཨིན་མི་ཁར་ལུ་དམིགས་བསལ་གྱི་ཁེངས་རིང་རྣམ་གསུམ་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་མེན་པ་ཅིན་ལུ་སྲིད་ཚོགས་ནང་ལུ་བཅའ་མར་གཏོགས་པ་ཅིན་འོས་འབབ་སྦོམ་སྦེ་མི་གཟིགས་པས་ལགས། ད་ལྟོ་སློབ་དཔོན་ཕྱི་མི་གི་ལན་མ་ཞུ་གི་སྔོན་ལས་ད་ལྟོ་ང་གིས་ཏེ་འཆར་སྣང་ཟེར་ཨིང་སྐད་ནང་འབད་བ་ཅིན་བི་ཤཱན་ང་གིས་གསུམ་བཀོད་དེ་ཡོད་ལགས། ཏེ་དང་པ་རྒྱལ་ཡོངས་ཀྱི་འཆར་སྣང་འདི་ང་ནཱ་ཞུ་དགོཔ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་དམངས་གཙོ་རིང་ལུགས་ཀྱི་ལམ་ལུགས་འདི་ཕྱི་ཐ་དམ་ཚིག་དང་ལས་རྒྱུ་འབྲས་ལུ་བཞག་ཞིནམ་ལས་ཏེ་འཛམ་གླིང་ནང་ལུ་གནས་རིམ་ཅན་ཅིག་ལུ་གཞི་བཙུགས་འབད་ནི་ཟེར་ཨིང་སྐད་ནང་འབད་བ་ཅིན་World Class Bhutanese Democracy དེ་བཟོ་ཐབས་ཀྱི་ཏེ་ང་གི་འཆར་སྣང་ཨ་ནི་སྦེ་བཀོད་དེ་ཡོད། གཉིས་པ་ང་ར་གི་ལུང་ཕྱོགས་ཀྱི་འཆར་སྣང་ཟེར་Regional Vision ལགས། ཏེ་ལོ་ངོ་15གི་ནང་འཁོད་ལུ་ཏེ་གཞལམ་སྒང་རྫོང་ཁག་འདི་དྲག་ཤོས་ལྔ་ནང་ལུ་བཀོད་ཚུགསཔ་བཟོ་ནི་གི་དེ་ཡང་ཏེ་གཞལམ་སྒང་གི་དཔལ་འབྱོར་འགྱུར་བ་ཨིང་སྐད་ནང་འབད་བ་ཅིན་གཞལམ་སྒང་Economic Transformation གི་ཧོང་ཐོག་ལས་ཏེ་གཙོ་བོ་འདི་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་སོ་ནམ་དང་ཏེ་རང་བཞིན་ཐོན་ཁུངས་ཨིང་སྐད་ནང་འབད་བ་ཅིན་Agro Based དང་Mineral Based Industry དང་དེ་དང་ཆ་འདྲཝ་སྦེ་ལྟ་བཤལ་གྱི་ཧོང་ཐོག་ཏེ་ཨི་ཀོ་ཊུ་རི་ཛིམ་ཡར་དྲག་གཏང་ཐབས་ཀྱི་ཐོག་ལས་ལུང་ཕྱོགས་ཀྱི་འཆར་སྣང་འདི་སྒྲུབ་ནི་གི་ཏེ་དམིགས་ཡུལ་ འདི་བཀོད་དེ་ཡོད་ཟེར་ཞུ། ཏེ་གསུམ་པམ་ཐད་ཁར་འབདཝ་ད་རང་རྐྱང་གི་འཆར་སྣང་ཟེར་ཨིན་ཌི་བི་ཇུ་ཨལ་བི་ཞཱན་ལགས། ད་འདི་ང་གིས་2013ལུ་ཡང་ཨ་ནི་གི་འཆར་སྣང་འདི་འགྱུར་བ་མེད། ཏེ་ད་ལྟོ་འབད་དེ་འབད་ཟེར་རུང་ད་ལྟོ་དྲན་གསོ་བཟུམ་ཅིག་སྦེ་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ཏེ་དུས་ཅི་13བཙག་འཐུ་ཐེངས་གསུམ་པམ་ནང་ལུ་ཡང་དང་པ་རང་མོས་རྣམ་དག་གི་སྒོ་ལས་ཏེ་དང་པ་ར་ཕང་དཀར་རྒེད་འོག་ལས་ཏེ་དང་པོ་གི་འདེམས་ངོ་སྦེ་བཙག་འཐུ་གྲུབ་ནི་བཙག་འཐུ་གྲུབ་ཞིནམ་ལས་སྤྱིར་བཏང་གཞལ་མེད་རྫོང་ཁག་གི་ཏེ་དུས་ཅི་13པ་གི་རྒྱལ་ཡོངས་ཚོགས་སྡེ་གི་འཐུས་མི་བཙག་འཐུ་གྲུབ་ནི་གི་ཏེ་འཆར་སྣང་འདི་བཀོད་དེ། ད་སློབ་དཔོན་འཆི་མེད་ཀྱིས་གསུངས་དོ་བཟུམ་སྦེ་ཏེ་ཨིན་ཅི་མིན་ཅི་རང་གི་ཁས་བླངས་གསལ་བསྒྲགས་འབད་དགོ་པ་ཅིན་ཨིན་ཅི་མིན་ཅི་མར་ཚོགས་འདུ་ནང་འགྱོ་ཞིནམ་ལས་ཏེ་རང་གི་འདེམས་ཁོངས་ཟེར་མས་སྨོ་ལགས། དེ་ལས་རང་གི་ལུང་ཕྱོགས་ནང་ལུ་ཏེ་ཁས་བླངས་གསལ་བསྒྲགས་ཀྱི་ཐོག་ལས་འདི་དམིགས་ཡུལ་སྒྲུབ་ཐབས་ཅིག་ཡོད་ཟེར་བའི་གི་ཏེ་སློབ་དཔོན་གྱི་དྲི་བ་དེ་སྦེ་ཨིན་མས། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཏེ་འདི་ཏེ་ཁས་བླངས་གསལ་བསྒྲགས་ཀྱི་འདི་ཡོདཔ་ཡང་མེད་ལམ་ལུགས་ཡང་མེད། ཨིན་དེ་འབད་ཟེར་ཅི་རུང་ད་གཙོ་བོ་ར་རང་གི་ཁྱད་ཚད་འདི་ག་ཅི་ནང་ཡོད་སྨོ་ཟེར་བ་ཅིན་དཔལ་འབྱོར་ནང་ལགས་ཚོང་ལཱ་ནང་འབད་དེ་འབད་ཟེར་ཅི་རུང་མི་སྡེ་གི་འབད་དེ་འབད་ཟེར་འཆར་གཞི་སྲིད་བྱུས་བསམ་ནི་འདྲ་མིན་སྣ་ཚོགས་འདི་རང་ལུ་ཁྱད་ཆོས་ཅིག་ཡོདཔ་ལས་བརྟེན་ཏེ་གིས་ཨིན་ཅི་མིན་ཅི་འདི་ང་གིས་ཁས་བླངས་གསལ་བསྒྲགས་ཀྱི་མེན་པར་འབད་ཞིནམ་ལས་ད་རྒྱལ་ཡོངས་ཚོགས་འདུ་ནང་ལུ་ང་བཅས་གཞལ་མེད་རྫོང་ཁག་གི་ཏེ་འདེམས་ངོ་གཉིས་དེ་ཅིག་ཡོད་པ་ལགས། ད་འདི་དང་གཅིག་ཁར་ལུ་ད་ཁོང་དང་གཅིག་ཁར་གྲོས་བསྟུན་གྱི་ཐོག་ལས་ཏེ་རང་གི་ལྷན་ཐབས་ལགས། ད་ཨིང་སྐད་ནང་འབད་བ་ཅིན་ཕེ་སི་ལི་ཊི་འབད་ཚུགས་པས་པ་ལགས། ད་རང་གི་ཁྱད་ཚད་དང་ཉམས་མྱོང་ཡོད་མི་འདི་ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་གཞལ་མེད་རྫོང་ཁག་འདི་ཏེ་ད་ལྟོ་རྫོང་ཁག་20གི་ནང་ལས་འབད་བ་ཅིན་དབུལ་ཕོངས་དཀའ་ངལ་མཐོ་ཤོས་གཉིས་པམ་ནང་ང་བཅས་མས་པ་ལགས། ཏེ་ཨ་ནི་དབྱིན་ལོ་2017ལགས་ཨིང་སྐད་ནང་འབད་བ་ཅིན་Poverty Analysis Report་2017གི་སྙན་ཞུ་དང་འཁྲིལ་བ་ཅིན་ཏེ་བརྒྱ་ཆ་25.1། ཏེ་མཐོ་ཤོས་འབད་བ་ཅིན་དར་དཀར་ན་རྫོང་ཁག་བརྒྱ་ཆ་33.3 དེ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་འགན་ཁག་ངོ་མ་འདི་ཁྲིམས་བཟོ་གི་ཕྱག་འགན་ཨིན་ཟེར་འདི་མི་རྣམས་ཀུན་གྱིས་མཁྱེན་པས་སྨོ་ལགས། དེ་ལྟར་དུ་ད་བསྐྱར་ཞིབ་ཀྱི་ཚོགས་ཁང་ཟེར། ད་ཨ་ནི་འབདཝ་ད་ལུ་མི་ངོམ་རང་གི་ཁྱད་ཚད་དང་ཉམས་མྱོང་ལས་བརྟེན་ཏེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འདི་ད་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་ཚོགས་ཁང་གཉིས་ཡོད་པ་འདི་སྨོ་ལགས། གོང་འོག་གཉིས་ཟེར། འདི་ཚུ་འཛམ་གླིང་རྒྱལ་ཁབ་ག་ཏེ་ཡང་ཡོད། ཡོད་པའི་གི་མཐའ་མ་ལུ་ང་བཅས་འབྲུག་རྒྱལ་ཁབ་ཀྱི་ཁྱད་འཕགས་ཅན་ཅིག་ག་ཅི་ཡོད་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་སྲིད་དང་འབྲེལ་གཏོགས་མེད་པ་ལགས། ཏེ་ཨིང་སྐད་ནང་འབད་བ་ཅིན་ཨེ་པོ་ལི་ཊིཀ། ཨ་ནི་འདི་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་འདི་ད་རང་གིས་ཤེས་ཤེསཔ་མཐོང་མཐོངམ་འབད་ཚུགས་ཚུགསཔ་བྱ་ཚུགསཔ་ཉམས་མྱོང་གི་ཐོག་ལས་ཏེ་རང་གི་བརྩི་བཀུར་ཅན་ཅིག་གི་ཚོགས་མང་ཅིག་ལུ་ཏེ་བཟོ་ནི་གི་དམིགས་པ། གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་སྲིད་ཚོགས་ཀྱི་ཧོངས་ལས་ཏེ་ག་བཙག་འཐུ་གྲུབ་སྟེ་འབད་རུང་གཅིག་གཞུང་སྐྱོང་འབད་དེ་གོ་གཅིག་ལྡོག་ཕྱོགས་འབད། ལགས། ད་ཁོང་འདི་ཚུ་གིས་ཏེ་བཙག་འཐུ་གྲུབ་པའི་གི་མཐའ་མ་ཏེ་ཁོང་གིས་གསལ་བསྒྲགས་འབད་དགོ་པས་སྨོ་ལགས། གསལ་བསྒྲགས་འདི་ཚུ་ཏེ་ང་བཅས་རྒྱལ་ཡོངས་ཀྱི་མཐའ་དོན་དང་རེ་འདུན་མི་སེར་གྱི་གནས་སྟངས་ལུ་ཕན་ཐོགས་འདུག་ག་མིན་འདུག་ག། ཁག་ཆེ་ཤོས་འདི་རྒྱལ་ཁབ་ཀྱི་རང་བཙན་དང་སྲུང་སྐྱོབ་ལུ་ཉེན་སྲུང་དང་ལྡནམ་ཅིག་ཡོད་ག་མེད་ག་བརྟག་དཔྱད་འདི་ང་བཅས་ཀྱིས་ལེགས་ཤོམ་སྦེ་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་འབད་ནི་འདི་གིས་ཏེ་ང་གིས་འདི་ནང་ལུ་ཏེ་བཅའ་མར་གཏོགས་ཏེ་གིས་ཏེ་ཐད་ཀར་དུ་ང་གིས་ཏེ་ཁས་བླངས་གསལ་བསྒྲགས་འདི་མེན་ཏེ་འབད་ཟེར་ཞུ་རུང་རང་གི་ཁྱད་ཆོས་ཅིག་ཡོདཔ་ལས་བརྟེན་ཏེ་གིས་ཏེ་མཉམ་འབྲེལ་གྱི་ཐོག་ལས་འབད་ནི་གི་ཏེ་ང་གིས་ཐབས་ལམ་འདི་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཅི་ཡང་ནཱ་ལུ་ལགས་ནཱ་གིས་གསུངས་ཏེ་ཏེ་ད་མ་པ་རྒྱལ་ཡོངས་ཀྱི་ཏེ་ད་ཁས་བླངས་དང་དེ་ལས་ཅིག་ང་བཅས་ར་གི་ལུང་ཕྱོགས་ཀྱི་ཁས་བླངས་ནང་འབདཝ་ད་ལུ་ལོ་15གི་ནང་འཁོད་ནང་ལུ་གཞལམ་སྒང་རྫོང་ཁག་འདི་ཏེ་དྲག་ཤོས་ལྔ་གི་གྲངས་སུ་ལུ་བཙུགས་ནི་གི་ཕྱག་ལཱ་མཛད་ནི་ཟེརཝ་ད་ལུ་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་ད་དང་འདོད་ཅན་གྱི་མི་ངོམ་སྦེ་ཐོན་ཞིནམ་ལས་ཏེ་བཙག་འཐུ་གྲུབ་སྟེ་སྦེ་ཆེ་མཐོ་ཅན་གྱི་འཐུས་མི་གི་གྲངས་སུ་སོཔ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་སྟེ་སྦེ་ཡོད་པའི་གི་འཐུས་མི་འདི་ཚུ་རྫོང་ཁག་གི་ངོ་ཚབ་ཨིན་ཏེ་འབད་རུང་རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱག་ལཱ་གནང་དགོ། རྒྱལ་ཡོངས་ཀྱི་གནས་ཚད་ཁར་ལུ་ཕྱག་ལཱ་གནང་མི་ག་ལས་རང་གི་རྫོང་ཁག་འདི་གདམ་ཁ་རྐྱབ་སྟེ་སྦེ་ཕྱག་ལཱ་གནངམ་ད་ལུ་གཞན་གྱིས་ག་པ་རྐྱབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གི་སྲིད་བྱུས་དང་ནཱ་གི་འཆར་སྣང་བརྩམས་ཏེ་ཡོད་མི་འདི་འགྲུབ་ཚུགས་པ་ལཱ་ཁག་མི་རྐྱབ་ནི་མས་ལགས། མ་པ་ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་རང་ག་ཅི་འབད་དེ་འབད་རུང་ཏེ་ཐབས་ཤེས་རིང་ལུགས་པ་ཅིག་ཟེར་ལགས་སྨོ། ང་ར་ཨིང་སྐད་ནང་འབད་བ་ཅིན་པྲེག་མེ་ཊིསཊ་ལགས། རང་གི་དམིགས་པ་བསྐྱེད་མི་འདི་ཏེ་རང་གི་འཆར་གཞི་ཨམ་ཡོད་མི་འདི་ཏེ་རང་གི་འདི་གྲུབ་འབྲས་འདི་ང་གིས་བཏོན་ཚུགས་ཟེར་ཞུ་ནི། ད་འདི་ནང་ལུ་ད་རྒྱལ་ཡོངས་ཀྱི་གནས་ཚད་ཁར་ཡོདཔ་ད་འདི་འགན་ཁུར་འདི་གནམ་མེད་ས་མེད་ས་ཆེ་ཏོག་ཏོ་ཨིན་པ་འདི་སྨོ་ལགས། ཨིན་དེ་འབད་ཟེར་ཅི་རུང་རང་ཡང་ཏེ་གཞལམ་སྒང་རྫོང་ཁག་གི་མི་སེར་གྱི་སྐུ་དང་གྲིབ་མ་ལས་སྦེ་རང་བཙག་འཐུ་གི་འདེམས་ངོ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་རང་གིས་ཁོང་ལུ་ཏེ་དམིགས་བསལ་གྱིས་སྦེ་འདི་རང་གི་ཨ་ནི་ཏེ་རང་གི་ཁྱད་ཆོས་དང་རིག་རྩལ་ལས་བརྟེན་ཏེ་གིས་སྦེ་ཏེ་ང་གིས་འདི་རྒྱབ་སྐྱོར་འབད་ཚུགས་པས་པ། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་ར་གིས་མནོ་བསམ་འདི་ག་དེ་སྦེ་བཏང་དོ་ཟེར་བ་ཅིན་ད་ང་བཅས་ཀྱིས་ག་ཅི་ར་འབད་དེ་འབད་ཟེར་ཅི་རུང་ང་བཅས་ཀྱིས་ཏེ་ཡུན་བརྟན་གྱི་འཆར་སྣང་དང་ཡུན་བརྟན་གྱི་འཆར་གཞི་ཅིག་ང་བཅས་ཀྱིས་བསམ་དགོཔ་འདི་ངེས་ཏིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་གཞལམ་སྒང་རྫོང་ཁག་གི་དམིགས་བསལ་གྱིས་ཏེ་ང་བཅས་ཕར་རྫོང་ཁག་བདག་སྐྱོང་ཏེ་དྲག་ཤོས་རྫོང་བདག་གིས་དབུ་གཙོས་ཏེ་རྒྱལ་ཡོངས་ཚོགས་འདུ་གི་འདེམས་ངོ་གཉིས་འདི་དང་བསྟུན་སྦེ་ཏེ་ས་གནས་གཞུང་གི་ཏེ་འགོ་ཁྲིདཔ་གིས་དབུ་གཙོས་ཏེ་དེ་ལས་ལས་ཁུངས་ཁག་འགོ་དཔོན་ལེ་ཤ་ཅིག་ཡོད་པ་ལགས། ད་ཁོང་དང་གཅིག་ཁར་མཉམ་འབྲེལ་དང་གྲོས་བསྟུན་གྱི་ཐོག་ལས་ད་ང་བཅས་གཞལམ་སྒང་གི་ལམ་འགྲུལ་ཟེར་ཨི་ཀོ་ནོ་མི་ཨིང་སྐད་ནང་འབད་བ་ཅིན་གཞལམ་སྒང་ཨི་ཀོ་ནོ་མི་རོཌ་མེཔ་ཏེ་2018ཏེ་ལོ་ཨ་ནི་15དེ་ཅིག་གི་ཏེ་ཨ་ནི་ས་ཁྲ་བཟོ་བ་ཅིན་ཏེ་འདི་གིས་ཏེ་ཐད་རི་བ་རི་ང་གིས་འགྲུབ་ཚུགས་ཟེར་ཞུ་ནི། ད་འདི་ལྟ་བུ་ད་ང་བཅས་ཀྱི་ཏེ་རྒྱལ་ཡོངས་ཀྱི་ཐད་ཁར་ལྷོདཔ་ད་ལུ་ཡང་ད་ང་གིས་འདི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཕྱག་འགན་ངོ་མ་འདི་མེན། འདི་དངུལ་དང་འབྲེལ་བ་ཡོདཔ་ཅིག་ཨིནམ་ད་ལུ་ཏེ་ང་གིས་ནཱ་ད་ལྟོ་མི་མང་ཁར་ལུ་ཏེ་ཞུ་དགོཔ་འབད་བ་ཅིན་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་གི་འདི་ཡང་ལགས་ད་ང་ར་གི་འདི་གི་ལྕོགས་གྲུབ་ནང་ལས་སྦེ་ཏེ་རྒྱལ་ཡོངས་རྟིང་མ་གི་གཞུང་དང་ ཚོགས་འདུ་ག་གསར་དུ་གྲུབ་སྟེ་འབད་རུང་ལགས། ད་ཁོང་གིས་ད་ང་བཅས་ཀྱི་མི་སྡེ་ལུ་ཕན་པའི་གི་ཏེ་མི་སྡེ་ཞབས་ཏོག་ཨིང་སྐད་ནང་འབད་བ་ཅིན་Social Safety Net། ད་ཨ་ནི་གི་བཅའ་ཁྲིམས་ཡང་ཅིན་སྲིད་བྱུས་བརྩམ་གྲབས་ཡོད་པ་ཅིན་དེ་ཡང་རང་གིས་དེ་ནང་ལུ་རྒྱབ་སྐྱོར་ཧྲིལ་བུམ་ཕུལ་ནི་གི་ཏེ་ང་གིས་རེ་བ་དང་ཏེ་དམིགས་པ་བསྐྱེད་དེ་ཡོད་ཟེར། ལགས། དེ་འབདཝ་ད་ལུ་ཏེ་Social Safety Net ཟེརཝ་ད་ལུ་མ་པ་ཏེ་དབྱེ་རིམ་ཁག་གསུམ་འདི་ཅིག་ཡོད་པས་ལགས། འདི་ད་ང་བཅས་འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྡན་པའི་གི་རྒྱལ་ཁབ། རྒྱལ་ཡོངས་ཀྱི་དམིགས་ཡུལ་ར་འདི་ར་ཨིན། ད་ཨ་ནི་འབདཝ་ད་ལུ་ད་ད་རེས་ནངས་པ་ང་བཅས་ཀྱིས་ད་ཐེམ་ཐེ་ཁ་ལས་ཁ་འདེམས་ནི་ག་ར་གིས་ར་སླབ་མས་སྨོ་ལགས། ཏེ་ཨ་ནི་ན་གཞོན་ལཱ་གཡོག་མེད་པའི་གི་དཀའ་ངལ་ཡོད་ཟེར། འདི་ནང་ལུ་ང་བཅས་ཀྱིས་སྙན་ཞུ་མང་མང་ཉུང་ཉུང་ཅིག་འབད་ནི་ཡོདཔ་ཅིག། གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་དབང་པོ་སྐྱོན་ཅན་ལུ་ཐོ་ཕོག་མི་མི་ངོམ་དག་པ་ཅིག་འདུག་པ་ལགས། འབྲུག་རྒྱལ་ཁབ་ད་ལྟོ་གྱངས་ཁ་ལས་དཔྱད་པ་ཅིན་གཞི་མི་ངོམ་30000་དེ་ཅིག་ཨིན་མས། ཏེ་ཨ་ནི་ལུ་ཡང་ཏེ་ཁོང་ལུ་ཏེ་སྙན་ཞུ་ཅིག་National Disability Insurance ཏེ་མཇུག་ར་ཏེ་རྒན་ཤོས་འདི་ཚུ་ལུ་ཏེ་རྒས་ཕོགས་ཏེ་ཨིང་སྐད་ནང་འབད་བ་ཅིན་ཏེ་old age pension བཟུམ་ཅིག་སྦེ་ཏེ་ཁོང་ལུ་གནང་ཐབས་ཅིག་ཡོད་པ་ཅིན་འདི་ང་གིས་ཏེ་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་ང་ར་གིས་འདི་གི་ཏེ་ངོ་འབད་ནི་འདི་ང་གིས་འདི་ནང་ལུ་ཁོང་ལུ་རྒྱབ་སྐྱོར་ཅིག་ཕུལ་ཏོག་པའི་ཐོག་ལས་འདི་ལུ་ང་གིས་གཞུང་ལུ་ག་ཅི་འདི་འབད་རུང་རྒྱབ་སྐྱོར་ཅིག་ཕུལ་ཚུགས་ཟེར་ཞུ་ནི་ཨིན་ལགས། ད་ནཱ་གིས་རྒྱབ་སྐྱོར་ཕུལ་ནི་གི་འཆར་གཞི་བརྩམས་ཏེ་སྦེ་ཏེ་དམིགས་གཏད་བསྐྱེད་དེ་སྦེ་ཡོད་མི་འདི་ཚུ་ག་ར་མ་དངུལ་ལུ་རག་ལས་པས། མ་དངུལ་ལུ་བརྟེན་ཏེ་འབདཝ་ད་མ་པ་ང་འོག་ལྷག་སྦེ་ནཱ་གིས་མཁྱེན་དོ། ནཱ་གིས་ད་ཆོས་ཚན་ར་ང་བཅས་ཀྱི་དཔལ་འབྱོར་དང་དངུལ་རིག་གི་ཏེ་གཙུག་ལག་ཤེས་ཡོན་འདི་སྦྱངས་ཏེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ག་ར་དངུལ་ལུ་རག་ལས་པས། མ་དངུལ་ལུ་རག་ལས་པས། མ་དངུལ་ལུ་རག་ལསཔ་ད་ལུ་ང་བཅས་རྒྱལ་ཁབ་ནང་ལས་ཐོན་ཁུངས་འདི་ཏེ་ད་གང་མིན་འདུག་སྨོ་ཤིག་ལགས། ནང་འཁོད་ཐོན་ཁུངས་འདི་གང་མིན་འདུག། ག་ར་ཕྱི་ཁ་ལས་འཚོལ་དགོ་པས། ཕྱི་ཁ་ལས་འཚོལ་བའི་སྒང་ལས་སྟོངམ་སྦེ་བྱིན་མི་འདི་དཀོན་སུ་ཅིག་འོང་ལགས། ག་ར་ཏེ་ད་ངོ་བོ་དང་སྐད་འདྲ་སྟེ་སྦེ་ར་ཕུལ་དགོཔ་ཙང་ཙང་འོང་། ཨ་ནི་བཟུམ་འབདཝ་ད་ལུ་ག་དེ་སྦེ་ཅིག་འགྱོ་འོང་ག་ཟེར་མི་ཅིག། ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་ལཱ་ཁག་འདུག་ཟེར། ཏེ་ང་བཅས་ར་སྲིད་དོན་པ་ཚུ་དང་དེ་ལས་ང་བཅས་ཀྱི་ཏེ་བཙག་འཐུ་ལས་གྲུབ་མི་ཚུ་གི་བར་ན་ལུ་ཏེ་རྩོད་པ་བྱུང་ས་གི་གཞི་ཅིག་སྦེ་ཡོད་སྨོ་ཤིག་ལགས། དོ་རུང་ནཱ་གིས་དོ་རུང་དེ་བཟུམ་གྱི་རྒྱབ་སྐྱོར་དང་དེ་ཚུ་ཕུལ་འགྱོ་བ་རྒྱལ་ཁབ་ལུ་བུ་ལོན་ཐེབས་བཟོ་ནི་གི་ཏེ་རྒྱལ་ཁབ་ལུ་ཏེ་ད་ཁུ་བྱུང་ཐེབས་བཀལ་ནི་གི་འཆར་གཞི་དང་སྲིད་བྱུས་བཟུམ་སྦེ་འགྱོ་ནི་གི་ཉེན་ཁ་འདུག། ག་ཅི་ག་ཐབས་ལམ་ག་དེ་སྦེ་ཡོད་སྨོ་ལགས། མ་པ་ཐབས་ལམ་ཟེར་རུང་ནི་ད་ནི་རྡོག་རྡོག་རི་འདི་ག་ནི་ཡང་ང་གིས་འདི་ནང་ལུ་ད་ལྟོ་ག་ནི་ཡང་ཞུ་ནི་མེད། ཨིན་དེ་འབད་ཟེར་ཅི་རུང་རང་མ་པ་དཔལ་འབྱོར་རིག་པ་ནང་ལུ་མཁས་མཆོག་མངམ་འདི་མེད་དེ་འབད་ཟེར་རང་གིས་ད་ལོ་50་15་གི་ཏེ་གནས་སྟངས་འདི་ཧ་གོ་འདྲཝ་འབད་བ་ཅིན་ང་བཅས་འབྲུག་རྒྱལ་ཁབ་འདི་ཏེ་རྒྱུ་ནོར་ངོ་མ་འདི་ད་ལྟོ་ག་ཅི་ཡོད་སྨོ་ཟེར་བ་ཅིན་ཏེ་ཆུ་ཆེན་ལས་ཐོན་པའི་སྨོ་ལགས། ཨིང་སྐད་ནང་འབད་བ་ཅིན་hydro power ཟེར་མས། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཀྱིས་ཉིམ་ཤར་བའི་སྐབས་ལུ་ས་སྐམ་པ་ཅིན་ལགས། ད་ཨིང་སྐད་ནང་འབད་བ་ཅིན་make hay while the sun shines ཟེར། ད་ཨ་ནི་ལས་འགུལ་འདི་ཚུ་ང་བཅས་ཀྱིས་ད་ལྟོ་གཞི་བཙུགས་འབད་འབད་ཏེ་ལོ་50་15་ཁལ་གཅིག་གི་རྒྱབ་ཁ་ལས་འབད་བ་ཅིན་འདི་འོང་འབབ་རང་བཞིན་གྱིས་ཐོནམ་མས་པ་ལགས། ད་ཨ་ནི་ཐོན་པའི་གི་ལྷག་ལུས་ནང་ལས་ང་བཅས་ཀྱིས་ད་འདི་ནང་ལུ་ཟུར་ཕོགས་བཟུམ་ཅིག་རི་ཟརབ་ཅིག་ཀྲི་ཨེཊ་འབད་དེ་གིས་སྦེ་ཏེ་འདི་ནང་ལས་ཏེ་ང་བཅས་ཀྱིས་མང་མང་ཉུང་ཉུང་ཅིག་ཏེ་མི་སྡེ་ལུ་ཏེ་ཨ་ནི་གི་ཏེ་སེཕ་ཊི་ནེཊ་ཅིག་ཏེ་ང་བཅས་ཀྱིས་ཏེ་བྱིན་ཚུགས་པ་ལགས། ལགས། ཏེ་ནི་ཅོག་ར་འཐདཔ་སྦེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་ལྟོ་འཛམ་བུ་གླིང་ལུ་ཡོངས་གྲགས་ག་ཅི་འགྱོ་སྟེ་ཡོད་ཟེར་བ་ཅིན་ཏེ་ཁྱད་འཕགས་ཅན་ཅིག་གི་ཏེ་ལྟ་བཤལ་གྱི་ཏེ་ས་གནས་བཟུམ་ཅིག་མས་པ་ལགས། ཏེ་tourist destination། ཏེ་ད་རེས་ནངས་པ་ཏེ་གནས་ཚུལ་ཆམ་ཆིམ་ཅིག་ང་ར་གིས་བལྟ་འབདཝ་ད་ལུ་ཏེ་ཕར་རྒྱལ་ཁབ་ཨ་མི་རི་ཀ་New York Times ནང་ལུ་ང་བཅས་2017་ལུ་ཏེ་དུས་ཅི་འབད་དེ་འབད་རུང་འཛམ་གླིང་རྒྱལ་ཁབ་ཡོདཔ་ཅིག་200་ལྷགཔ་ཅིག་གི་ནང་འཁོད་ནང་ལུ་དྲག་ཤོས་10་གི་ནང་འཁོད་ནང་ཏེ་ལྟ་བཤལ་གྱི་ཨ་ནི་ཅིག་ཡོད་འོས་འབབ་ཡོད་ཟེར་བའི་གི་གནས་ཚུལ་དར་ཁྱབ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཡང་ཏེ་ལྟ་བཤལ་གྱི་ཧོངས་ལས་ང་བཅས་ཡར་བཏང་ཐོག་གི་ཧོངས་ལས་ཏེ་འདི་ནང་ལས་མ་དངུལ་ཅིག་འོང་། འདི་དང་ཅོག་ར་འཐདཔ་སྦེ་ཏེ་མི་སྡེ་རྟེན་གཞི་ཟེར་socio economic infrastructure ཏེ་ཡར་བཏང་ཐོག་གི་ཧོངས་ལས་འབདཝ་ད་ཏེ་ལོ་འདི་ཐད་ཀར་དུ་ལོ་5་དང་10་ནང་ལུ་འགྲུབ་ཚུགས་ཟེར་བ་ཅིན་འདི་ནི་མི་ཚུགས་པ་ལགས། དེ་འབདཝ་ད་ལོ་15 10 ཁལ་གཅིག་ད་ཨ་ནི་འདི་ང་བཅས་ཀྱིས་ཏེ་འདི་དེའི་སྐབས་ལུ་ཨིན་ཅི་མིན་ཅི་འདི་དགོཔ་ངེས་ཏིག་སྦེ་ར་ཐོན་འོང་ལགས། ཏེ་ད་ལྟོ་འཛམ་གླིང་རྒྱལ་ཁབ་ཡར་རྒྱས་འགྱོ་མི་རྒྱལ་ཁབ་ག་ཏེ་ནང་ཡང་འབད་དེ་འབད་རུང་འདི་ཡོད་ར་ཡོད་ལགས། ལགས་སོ། ལགས་སོ། ད་ཨ་ནི་འབདཝ་ད་ནཱ་གིས་གསུངས་ཏེ་ད་ནཱ་གིས་འཆར་གཞི་བརྩམས་ཏེ་ཡོད་མི་དང་སྲིད་བྱུས་བརྩམས་ཏེ་ཡོད་མི་དམིགས་གཏད་བསྐྱེད་དེ་ཡོད་མི་ཅིག་འདི་བློ་གཅིག་ང་བཅས་ར་ལྟ་བཤལ་ལུ་བརྟེན་མས་ལགས། དེ་ལས་དེ་བཟུམ་སྦེ་གཅིག་འདི་ང་བཅས་ར་གློག་མེ་གི་ལས་འགུལ་ཚུ་ལུ་བརྟེན་མས་སྨོ་ཤིག་ལགས། ད་གློག་མེ་གི་ལས་འགུལ་ལུ་བློ་གཏད་དེ་སྦེ་གློག་མེ་ལས་འགུལ་རྐྱངམ་ཅིག་ནང་ལུ་ད་ལོ་རྒྱུས་སྦེ་ཞུ་དགོ་པས། མང་ཤོས་ཅིག་ར་འགྲོ་སོང་ག་ར་ང་བཅས་ཀྱི་གློག་མེ་གི་ལས་འགུལ་ནང་ལུ་བཏངམ་མས་ཟེར་བའི་གི་ཏེ་ལོ་རྒྱུས་ལུ་བརྟེན་ཏེ་སྦེ་ག་དེམ་ཅིག་སྦེ་ཏེ་ལེགས་ཤོམ་འགྱོ་མ་བཏུབ་པ་ཅིན་རྒྱལ་ཁབ་འདི་ག་ཏེ་ཅིག་ཁར་ལྷོད་ནི་ན་ཟེར་བའི་གི་ཚ་གྱང་ལང་སྟེ་སྦེ་བསམ་འཆར་བསྐྱེད་མི་ལེ་ཤ་ར་ཐོན་ཡི། ནཱ་གིས་མཇལ་ཅི་འོང་། ཨ་ནི་བཟུམ་འབདཝ་ད་ལུ་ད་གློག་མེ་གི་ཚོང་འབྲེལ་འཐབ་ས་གི་ས་གོ་འདི་ཏེ་ད་རྒྱལ་ཁབ་ཁག་དག་པ་ཅིག་ལས་བརྒལ་མིན་ནུག་སྨོ་ཤིག་ལགས། ད་དེ་ཚུ་ནང་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གོང་འཕེལ་གྱི་འགྱུར་བ་བརྟེན་ཏེ་སྦེ་འཛམ་གླིང་གོང་འཕེལ་གྱི་འགྱུར་བ་དང་བསྟུན་ཏེ་སྦེ་ཁྱེད་ཏེ་རྒྱ་མཚོ་ནང་ལས་གློག་མེ་བཟོ་ག་མི་ཤེས་ལགས། ཉིམ་ལས་གློག་མེ་བཟོ་སྟེ་ཉི་དྲོད་ལས་བརྟེན་ཏེ་སྦེ་གློག་མེ་བཟོ་སྟེ་ཏེ་རླུང་མ་ལས་བརྟེན་ཏེ་གློག་མེ་བཟོ་སྟེ་ད་ལྟོ་སྤྱོད་དེ་འདུག། རྒྱ་མཚོ་དང་ཏེ་ལུ་མཚོ་གླིང་འདི་ཚུ་ནང་ལས་གློག་མེ་འདི་ཚུ་ཐབས་ལམ་དང་འཕྲུལ་རིག་གི་ཁྱད་རིག་ལས་བརྟེན་ཏེ་སྦེ་བཟོ་ཡར་སོང་འགྱོ་བ་ཅིན་ང་བཅས་ཀྱིས་གློག་མེ་ལུ་བློ་གཏད་ནི་འདི་ཁྱོད་རའི་གི་དཔལ་འབྱོར་གྱི་ཤེས་ཚད་དང་ཁྱད་ཚད་ལས་བརྟེན་ཏེ་སྦེ་འོས་འབབ་དང་ལྡན་པའི་གི་ཏེ་ད་ཐབས་ཤེས་ཅིག་མེད་ག་ཟེར་མི་འདི་ལགས། ད་མ་པ་ལས་སྦེ་ཕྱི་མི་གི་ཁྱེད་ཀྱི་ས་གོ་གི་ཏེ་རྒྱལ་ཡོངས་ཀྱི་ས་གོ་ཡང་འདི་ར་འདུག་པ་ལགས། ད་ང་བཅས་གློག་མེ་ལུ་བརྟེན་ཏེ་འབད་བ་ཅིན་ལོ་20་དང་30་གི་གནས་སྟངས་ནང་ལུ་ཏེ་ག་དེ་སྦེ་འབྱུང་སྲིད་ག་ཟེར། ད་མི་ངོམ་རང་གིས་ནི་མ་པ་འདི་ནང་ལུ་ཞིབ་ཅིག་མཐིལ་ཕྱིན་སྦེ་ཏེ་ང་གིས་མ་འབད། ཨིན་དེ་འབད་ཟེར་ཅི་རུང་ང་ར་གི་གནས་ཚུལ་ཕར་དང་ཚུར་ལས་བསྡུ་ལེན་འབདཝ་ད་ལུ་ད་ལྟོ་ཨ་ནི་གློག་མེ་ལས་འགུལ་གྱི་ཐད་ཁར་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་འདི་དཀའ་ངལ་འདི་མ་པ་ལས་ར་འབྱུང་མི་སྲིད་ཟེར་ཞུ་ནི། ད་ ད་རྒྱལ་ཁབ་གཞན་ག་ཏེ་འབད་དེ་འབད་ཟེར་ཅི་རུང་ད་ལོ་བརྒྱ་བརྒྱ་འབད་དོ་བ་ལགས། ཨ་ནི་གློག་མེ་ལས་འགུལ་ལས་བརྟེན་ཏེ་ཏེ་ང་བཅས་རྒྱལ་ཁབ་འདི་ད་ལྟོ་ཏེ་ལོན་ཅིག་འདི་ཏེ་ཕྲང་སྟེ་ར་ཞུ་བ་ཅིན་ལོ་30 40་ཁར་མ་ལང་། ད་ལྟོ་ང་བཅས་ཀྱིས་ད་ལྟོ་ཏེ་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་5་6་དེ་ཅིག་ལས་བརྒལ་མ་ཆགས་པས་ལགས། ཏེ་ང་བཅས་ཀྱི་ཏེ་ཤུགས་ཚད་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཨི་ཀོ་ནོ་མི་ཀ་ལི་ཏེ་ཨེགསི་པོ་ལོའི་ཊེ་བཱལ་འདི་ག་དེ་ཅིག་འདུག་ཟེར་བ་ཅིན་ཞིབ་ཅིག་བརྒྱ་ཆ་མེ་ག་ཝཊ་23་དེ་ཅིག་འདུག་པ། ད་ལྟོ་འདི་མེ་ག་ཝཊ་སྟོང་ཕྲག་གསུམ་བཞི་དེ་ཅིག་ལས་བརྒལ་མིན་འདུག། ད་ཨ་ནི་འབདཝ་ད་ལུ་མ་པ་ས་གི་ཅིག་འདི་ག་ཅི་ལས་ཐོན་དགོཔ་སྨོ་ཟེར་བ་ཅིན་ས་གི་འདི་ད་ལྟོ་ང་བཅས་ཀྱིས་ད་ལྟོ་མ་བཅོས་པ་ཅིན་ཏེ་མ་འོངས་པའི་གི་ཐབས་ཨ་ནི་ག་ཅི་ལོ་ད་འཛམ་གླིང་གི་འགྱུར་བ་ཏེ་ཨིང་སྐད་ནང་འབད་བ་ཅིན་ཀ་ལའི་མེ་ཊིག་ཅེནཇ། ད་ལོ་40 50་གི་གནས་སྟངས་ཀྱི་རྒྱབ་ཁ་ལས་འབད་ད་ཨ་ནི་ད་ལྟོ་མ་བཅོས་པ་ཅིན་ཏེ་ཉེན་ཁ་ཆེ་ཤོས་འདི་ར་ཨ་ནི་ཡོད་པས། ད་ལྟོ་ཡོད་པའི་གི་རིང་ཁ་ལུ་ཏེ་གོང་ཚད་འབད་རུང་ད་ལྟོ་འཇམ་མས་པ་ལགས། ཏེ་ཚོང་འབྲེལ་འཐབ་ས་ལས་འདི་ནང་ལུ་ང་བཅས་ཀྱིས་ཏེ་ལཱ་ཁག་ཅིག་མཐོང་ར་མི་མཐོང་མས་ལགས། ད་ལྟོ་ཏེ་ཡོད་དེ་འབད་རུང་ང་བཅས་ཀྱི་ཏེ་རྒྱལ་ཁབ་102་ཀྱི་བར་ན་ལུ་མཐུན་འཛོམས་དམ་ཟབ་ཡོད། ད་ལས་ཕར་ཡང་དེ་བ་དམ་ཟབ་སྦེ་ར་སྡོད་འོང་ལགས། ཨ་ནི་འབདཝ་ད་ལུ་ཚོང་འབྲེལ་གྱི་ཐད་ཁར་ཡོདཔ་ད་ལུ་ཨ་ནི་གློག་མེ་ལས་འགུལ་གྱི་ཐད་ཁར་ཡོདཔ་ད་འདི་ཐོ་ཕོག་ར་མི་ཚུགས། ད་ང་གིས་འབད་བ་ཅིན་ང་གིས་གསོལ་འདེབས་ཟེར་རུང་ཡང་ཏེ་གཞུང་ག་བྱོན་ཏེ་འབད་རུང་འདི་ནང་ལུ་སེམས་ཤུགས་འདི་ལགས་སོ། ཐེབས་བསྐྱེད་དེ་འདི་མཛད་དགོཔ་ཐད་རི་བ་རི་ར་ཏེ་མཐོངམ་མས་ཟེར་ཞུ་ནི་ཨིན་ལགས། ད་ནཱ་གིས་ལོ་ངོ་10་དེ་ཅིག་གི་རིང་ལུ་འབྲུག་རྒྱལ་ཡོངས་ཀྱི་དངུལ་ཁང་ནང་ལུ་བི་ཨེན་བི་ནང་ལུ་ད་གོ་གནས་མ་རབས་ཅིག་གི་ཐོག་ལུ་སྦེ་ཕྱག་ལཱ་གནང་སྟེ་འདུག། ཨ་ནི་འབདཝ་ད་ལུ་ནཱ་གི་སྐབས་སུ་ལུ་མ་དངུལ་གྱི་སྐྱེད་སྐྱིན་འགྲུལ་གྱི་སྐྱེད་ཚད་གཞི་མཐོ་ཤོས་ཅིག་སྦེ་སྡོད་ནུག་པ་སྨོ་ཤིག་ལགས། ད་ན་ཧིང་དེ་ཅིག་ལས་འགོ་བཙུགས་ཏེ་སྦེ་ང་བཅས་ར་གི་ད་མ་དངུལ་སྐྱེད་ཀྱི་སྐྱིན་འགྲུལ་གྱི་སྐྱེད་ཀྱི་ཚད་འདི་མར་ཕབ་འབད་འབདཝ་ད་ལུ་ནཱ་ཐུགས་བསམ་ག་དེ་སྦེ་བཞེས་ཅི་གོ་ལགས། ག་ཅི་སྨོ་ཟེར་བ་ཅིན་འོས་འབབ་འདི་ཧེ་མ་ལས་ར་སྡོད་སྡོདཔ་མས་པ་ལགས། སྐྱིན་འགྲུལ་གྱི་སྐྱེད་འདི་ཡར་སེང་ཏེ་ལོ་ལྟར་བཞིན་དུ་ར་འོང་འབབ་སྦོམ་བཟོ་ཡི་ཟེར་ར་ཏེ་ང་བཅས་ར་གི་ད་དངུལ་གྱི་དངུལ་འབྲེལ་གྱི་ས་ནང་ཕར་ཕྱག་ལཱ་གནང་མི་འདི་ཚུ་ཟླ་ངོ་དྲུག་དྲུག་ལྔ་ལྔ་བཞི་བཞི་གི་ཏེ་ད་བོ་ནཱས་ཟེར་སྨོ་ཤིག་ལགས། ཟུར་ཐེབས་དངུལ་ཕོགས་འདི་ཚུ་བཞེས་འབད་འབདཝ་ད་ལུ་ཏེ་ངན་ལྷད་ཅིག་བཟུམ་སྦེ་ལོ་ཡར་ཆུང་ལས་འབད་བ་ཅིན་ཕར་ལས་བཅོམ་ཞིནམ་ལས་ཏེ་ཚུར་ཁེབ་ས་བཟོ་ཡི་ཟེརཝ་ད་ལུ་ཨ་ཙི་ཙི་ལོ་རྒྱུས་འདྲཝ་མ་འདྲཝ་སྦེ་གོ་དོ་བཟུམ་སྦེ་མཇལཝ་མས། ཨ་ནི་འབདཝ་ད་ལུ་འོས་འབབ་ཅིག་ཧེ་མ་ལས་ཡོདཔ་བཟུམ་སྦེ་མ་གཟིགས་ག་ལགས། མ་པ་ང་ར་ནི་དངུལ་ཁང་གི་ཏེ་འགོ་འཛིན་པ་ཅིག་འབདཝ་ད་མ་པ་སློབ་དཔོན་འཆི་མེད་ཀྱིས་ཏེ་ཁྱོད་ཀྱིས་ཏེ་གསུང་མི་འདི་ཏེ་མ་པ་དར་ཁྱབ་ཡར་སོ་ཡི་ལགས། ད་ཨ་ནི་བཟུམ་ཏེ་སྐྱིན་འགྲུལ་གྱི་སྐྱེད་མར་ཕབ་འབད་ནི་གི་འོས་འབབ་འདི་ཧེ་མ་ལས་ར་སྡོད་སྡོདཔ་འོང་ནི་མས་ཟེར། ད་མ་པ་ང་བཅས་ཨ་ནི་དཔལ་འབྱོར་གོང་འཕེལ་རྒྱལ་ཁབ་ག་ཏེ་འགྱོ་སྟེ་འབད་ས་ཅི་རུང་ལགས། ཨ་ནི་སྐྱེད་འདྲཝ་ག་ཅི་འབད་དེ་འབད་རུང་འདི་གོང་ཚད་ཡར་སྦེ་ར་སྡོད་འོང་པ་ལགས། ལགས་སོ། ད་དེ་འབདཝ་ད་ལུ་ད་ང་བཅས་ཀྱིས་ཏེ་ལོ་ལྔ་དྲུག་ལོ་10་ལངམ་མ་ལངམ་ཅིག་གི་ནང་འཁོད་ནང་ལུ་ཏེ་ཕྱི་མ་རྩ་བཙུགས་ཏེ་ཏེ་བེངཀ་རེ་རེ་གཉིས་དེ་ཅིག་འོང་ཡི་པ་ལགས། ཏེ་འདི་ནང་ལུ་འགྲན་བསྡུར་གྱི་ཐོག་ལས་འབདཝ་ད་དེ་ལས་འབདཝ་ད་ལུ་ཏེ་འགྲན་བསྡུར་གྱི་ཐོག་ལས་འབདཝ་ད་གཅིག་བ་གཅིག་དྲག་གཅིག་བ་གཅིག་ཏེ་ཚོང་ལེགས་ཤོམ་འགྱོ་ནི་གི་ཐབས་ལུ་ཏེ་སྐྱེད་འདི་ཨ་ཙི་རེ་མར་ཕབ་དགོ་པས་པ། ཏེ་ཞབས་ཏོག་བྱིན་ནི་ལས་ལེགས་ཤོམ་འགྱོ། དེ་འདི་ད་གནས་སྟངས་ཀྱི་ཐད་ཁར་འབདཝ་ད་ཏེ་ཧེ་མ་གནམ་མེད་ས་མེད་སྐྱེད་མཐོ་དྲགས་སྦེ་སྡོད་དེ་ཏེ་ཁེབ་ས་མངམ་བཟོ་ནུག་ཟེར་བ་ཅིན་ད་ང་ར་གི་འདི་ནང་ལུ་ཏེ་འཛིན་སྐྱོང་ནང་ལུ་ཏེ་ང་གིས་ཏེ་གནམ་མེད་ས་མེད་ཏེ་འབྲེལ་གཏོགས་མེད་ལགས། དེ་འབདཝ་ད་ང་ར་གི་རྩིས་ལས་འབད་བ་ཅིན་ད་ང་བཅས་ཀྱིས་ཏེ་གཅིག་ལས་བལྟ་བ་ཅིན་ང་བཅས་མི་སེར་དང་འབྲུག་རྒྱལ་ཁབ་ཏེ་གཞུང་གིས་འབད་དེ་འབད་རུང་ཏེ་དགའ་ཚོར་ཙམ་གུ་ཅིག་འདུག་ཟེར་མནོཝ་མས་ལགས། ད་དངུལ་ཁང་ག་གིས་འབད་དེ་འབད་ཟེར་ཅི་རུང་ཏེ་གཞུང་གི་རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ཐབས་ལུ་གཅིག་སྒེར་སྡེ་ཨིན་མས་སྨོ་ལགས། ཏེ་སྒེར་སྡེ་ནང་ལུ་ཏེ་མ་རྩ་དགོ་པས། མ་རྩ་དགོཔ་ད་ཏེ་ཁོང་ར་ལུ་རྩ་རྩ་མེད་མི་འབདཝ་ད་ལུ་རེ་དགོཔ་འདི་ག་ཏེ་ལས་འབྱུངམ་སྨོ་ཟེར་བ་ཅིན་འབྲུག་གི་དངུལ་ཁང་འདི་ཚུ་ནང་ཨིན་མས། ད་ཨ་ནི་འབདཝ་ད་ལུ་ད་འབྲུག་གི་དངུལ་ཁང་གི་ཧོངས་ཏེ་སྐྱིན་འགྲུལ་བཏང་ཐོག་གི་ཐོག་ལས་དཔལ་འབྱོར་གྱི་གནས་སྟངས་འདི་ཡར་དར་དང་སྒེར་སྡེ་གོང་འཕེལ་དང་འདི་ནང་ལུ་གཡོག་གི་ས་སྟོང་ཏེ་མང་མང་ཉུང་ཉུང་ཅིག་བཟོ། དེ་ལྟ་བུ་དེ་ལས་གཞུང་ལུ་ཡང་ཁྲལ་ཕུལ་འབདཝ་ད་ལུ་འདི་ཚུ་འདི་ད་ཐང་ར་བ་ཅིན་དྲང་བདེན་ར་ཞུ་བ་ཅིན་ད་ཁོང་ར་གི་ད་མ་ཁེ་སི་ད་ཁོང་ར་གི་ཏེ་སྤྲོ་བ་ཏེ་ཡིབ་ཅིག་ཏེ་ང་བཅས་རྒྱལ་ཡོངས་ཀྱི་དམིགས་ཡུལ་ལུ་ཏེ་ཁོང་གིས་ཏེ་སྲོག་ཅིག་བཏོན་ཏེ་གིས་ཏེ་རྒྱལ་ཁབ་ནང་ལུ་ཏེ་ཕན་ཐོགས་ཅན་ཅིག་ཏེ་ད་དངུལ་ཁང་ཅིག་ཨིན་ཟེར་ང་གིས་ཏེ་ཨ་ནེ་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་པ་ནཱ་གི་ཉམས་མྱོང་དང་ཁེ་སི་ལུ་གཞི་བཞག་སྟེ་སྦེ་ར་ང་བཅས་ཀྱིས་ལས་རིམ་ཧེ་མ་ལས་འགོ་འདྲེན་འཐབ་མི་ཚུ་དེ་སྦེ་ར་ཕུལ་ཏེ་ར་ཡོད། ད་རེས་རྒྱལ་ཁབ་ནང་ལུ་ཁྱིམ་གྱི་ཁང་གླ་མཐོ་ཤོས་སྦེ་འགྱོ་བའི་གི་གནད་དོན་ཅིག། དེ་ལས་དེ་བཟུམ་སྦེ་ཡོདཔ་དང་མེདཔ་ཀྱི་བར་ན་ལུ་ཁྱད་པར་སྦོམ་སྦེ་ཞུགས་པའི་གི་གནད་དོན་འདི་ཅིག་ང་བཅས་ར་ད་ནཱ་དངུལ་འབྲེལ་ནང་ལུ་ཕྱག་ལཱ་གནང་མི་སྦེ་དངུལ་ཁང་ནང་ཕར་ཕྱག་ལཱ་གནང་མི་སྦེ་བཞུགས་མི་ལུ་འབདཝ་ལས་བརྟེན་ཏེ་སྦེ་ཅིག་ཨ་ནི་ང་བཅས་ར་གི་སྐྱིན་འགྲུལ་གྱི་ཐབས་ལམ་འདི་ལས་སྐྱིན་འགྲུལ་གྱི་སྲིད་བྱུས་ཀྱི་སྐྱིན་འགྲུལ་གྱི་སྐྱེད་ཀྱི་སྲིད་བྱུས་དང་དེ་ཚུ་ལས་བརྟེན་ཏེ་སྦེ་བྱུང་བྱུངམ་མེན་ན་བཟོ་བཟོཝ་མེན་ན་ཟེར་མི་ཅིག་ད་ལྟོ་ཚུན་ཚོད་ཀྱི་རིང་ལུ་ཚུར་གནང་ཚུགས་པ་ཅིན། ད་ཨ་ནི་འདི་ཡང་གནམ་མེད་ས་མེད་མ་པ་དྲི་བ་འདི་གནམ་མེད་ས་མེད་ལཱ་ཁག་ཅིག་ཨིན་མས་ལགས། ད་ལན་ང་གིས་འདི་ནང་ལུ་ཏེ་གསལ་རི་རི་ང་ཏེ་འཛིན་སྐྱོང་གི་ངང་ནང་ལུ་ཏེ་གནམ་མེད་ས་མེད་ང་གིས་འབྲེལ་གཏོགས་མེདཔ་ལས་བརྟེན་ཏེ་གིས་ཏེ་ང་གིས་གནམ་མེད་ས་མེད་ལན་ཐད་ཀར་གྱི་ཞུ་ནི་མེད། ཨིནམ་ད་རུང་ཏེ་ང་གིས་ཏེ་ཤེས་ཤེས་མཐོང་མཐོངམ་ཅིག་འབད་བ་ཅིན་ད་སྐྱེད་ཀྱི་ཐད་ཁར་ལྷོདཔ་ད་ག་ཅི་འབད་རུང་མ་པ་ད་ལྟོ་ཡོདཔ་དང་མེདཔ་ཀྱི་ཁྱད་པར་འདི་ད་རྒྱལ་ཁབ་ང་བཅས་ད་ལྟོ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་ད་འབྲུག་རྒྱལ་ཁབ་རྐྱངམ་ཅིག་ནང་མེན་ལགས། རྒྱལ་ཁབ་ཡར་རྒྱས་ཅིག་གི་འགྱོ་མི་རྒྱལ་ཁབ་ག་ཏེ་ཨིན་ན་ཡོདཔ་དང་མེདཔ་ཀྱི་བར་ན་ཁྱད་པར་འདི་རེ་ལེགས་ཀྱི་ར་ཆགས་འོང་ལགས། ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་གི་མིན་འདུག་ལགས། ད་ད་ལྟོ་གི་ང་བཅས་སྐྱིན་འགྲུལ་གྱི་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ད་ཨ་ཙི་ཅིག་ད་ང་གིས་ད་ཁོང་ལུ་སྐུར་པ་སྦེ་མེན། དེ་འབདཝ་ད་ང་གིས་ཏེ་ང་ར་གི་བསམ་འཆར་སྦེ་བཀོད་པ་ཅིན་ལགས། ད་མ་པ་ཨིན་ནི་འདི་ཏེ་དངུལ་ཁང་ནང་ལུ་འགྱོ་བའི་སྐབས་ལུ་མི་སེར་མངམ་གིས་ར་ག་ཅི་བཤདཔ་མས་ཟེར་བ་ཅིན་ད་རང་ལུ་ས་གི་གཏམ་ཅིག་མེད་པ་ཅིན་ཏེ་དངུལ་ཐོབ་པ་འདི་ལཱ་ཁག་འདུག་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་དང་པ་ར་རུང་ཁོང་ར་ དངུལ་ཁང་ཁོང་ར་གི་ཏེ་སྲིད་བྱུས་འདུག་པ་ལགས། ལགས། ཨ་ནི་དང་འདྲཝ་སྦེ་ཏེ་ལས་འཛིན་གྱི་འཛིན་སྐྱོང་ཁོང་ར་གི་ཧོང་ཐོག་ལས་སྲིད་བྱུས་བགོ་བཤའ་རྐྱབ་མི་གི་སྲིད་བྱུས་འདི་དང་འདྲཝ་སྦེ་ཏེ་ང་བཅས་ཀྱིས་ཏེ་དངུལ་ཁང་འདི་ག་གིས་ཨ་ནི་འཛིན་སྐྱོང་འབད་མ་ཚུགས་ཅིན་མཇུག་ར་ཏེ་ང་བཅས་Royal Monetary Authority ཏེ་ཁོང་གི་སྲིད་བྱུས་འབདཝ་ད་ལུ་འདི་ལྟ་རྟོག་འབད་ནི་འདི་གིས་ཏེ་ཨ་ནི་སྦེ་ཏེ་ལགས། སྲིད་བྱུས་དང་འཁྲིལ་ཏེ་འགྱོ་དོ་འོང་ཟེར་ར་ང་གིས་ཏེ་ཨ་ནི་སྦེ་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ནཱ་རྒྱལ་ཡོངས་ཚོགས་སྡེ་གི་ཆེ་མཐོ་ཅན་གྱི་འཐུས་མི་སྦེ་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ད་རེས་ང་བཅས་ར་གི་ཏེ་ད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་རྒྱ་དང་བཀའ་ཁྱབ་དང་འཁྲིལ་ཏེ་གིས་སྦེ་ང་བཅས་ར་གི་དངུལ་འབྲེལ་གྱི་ཏེ་ཞབས་ཏོག་བྱིན་མི་གི་དངུལ་ཁང་འདི་ཚུ་ག་ར་གི་སྐྱེད་ཀྱི་ཚད་གཞི་མར་ཕབ་སྟེ་སྦེ་མི་སེར་ལུ་ཁེ་ཕན་སྦོམ་སྦེ་ར་བྱུང་ཡི། ད་དེ་ལས་མར་ཕབ་འགྱོ་ནི་གི་འོས་འབབ་དང་དེ་ཚུ་ག་དེ་སྦེ་གཟིགསཔ་མས་ག། ཡོདཔ་འདྲཝ་ཅིག་འབད་བ་ཅིན་ནཱ་གིས་ག་དེ་སྦེ་རྒྱབ་སྐྱོར་ཕུལ་ཚུགས་ནི་མས། ད་ཐད་རི་བ་རི་འདི་ནང་ལུ་ཏེ་ང་གིས་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཕུལ་ཚུགས་ལགས། མ་པ་ཏེ་ཨ་ནི་འབྲུག་རྒྱལ་ཡོངས་དངུལ་ལས་དབང་འཛིན་གྱི་ད་ལྟོ་དབུ་ཁྲིད་ཀྱི་ཐོག་ལས་སྨོ་ལགས། ཏེ་ལགས། Inka-no-bachin Priority Sector Lending འདི་དུས་ཚོད་ཁར་ལུ་ཏེ་ང་བཅས་ཀྱི་Inka-no-bachin Intervention ཟེར་མས་པ། འདི་གནམ་མེད་ས་མེད་ཁག་ཆེ་ངེས་ཏེ་ཡར་སོ་ཡི་ལགས། ད་ད་ལྟོ་ང་བཅས་ཀྱི་སྐྱེད་འདི་ནང་ལུ་ཉུང་དྲགས་ཅིག་ཡོད་ཟེར་འདི་ཡང་རྒྱལ་གཞུང་དངུལ་ལས་དབང་འཛིན་གྱི་ཧོང་ཐོག་ལས་མས་པ་ལགས། འདི་དང་ཆ་འདྲཝ་སྦེ་ད་ང་བཅས་ཀྱི་དངུལ་ཁང་གི་ཏེ་ལས་འཛིན་དང་འཛིན་སྐྱོང་པ་དེ་གཅིག་ཁར་ང་བཅས་མཉམ་འབྲེལ་དང་གྲོས་བསྟུན་གྱི་ཐོག་ལས་སྦེ་ཏེ་སྐྱེད་ཀྱི་ཐད་ཁར་ལྷོདཔ་ད་ཏེ་མར་ཤོར་ཏེ་ར་འདི་ག་དེ་འབག་འོང་ཚུགས་ག། ཏེ་ཚད་རན་ཏོག་ཏོ་ཅིག་འདི་ཏེ་རང་གིས་ཏེ་ཕར་གསོལ་འདེབས་ཀྱི་ཐོག་ལས་གྲོས་བསྟུན་གྱི་ཐོག་ལས་འདི་ལུ་ཏེ་ང་གིས་ཏེ་རྒྱབ་སྐྱོར་ཕུལ་ཚུགས་ཟེར་ར་ཞུ་ནི་ཨིན། ལགས། ད་མཇུག་ར་ང་གིས་ནཱ་ལུ་ཅིག་ཞུ་ནི། ད་ཏེ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་ཐོན་ཏེ་འབད་རུང་ར་བཙག་འཐུ་གི་ལས་རིམ་ག་ཅི་ཨིན་ན་ར་བཅའ་མར་གཏོགས་ཏེ་འབད་རུང་ར་ང་བཅས་ར་གི་དེ་ནང་ལུ་མི་ངོམ་སྦེ་ཐོན་མི་ཚུ་གི་ཁ་ཐུག་ལས་ང་གིས་ཕྱག་ཞུ་ནི་ཟེར་ཕྱག་ཞུ་བར་བཅར་དོ་ཟེར། ཏེ་ད་ལོ་རྒྱུས་ལས་དེ་སྦེ་ཞུ་སྟེ་སྦེ་ང་བཅས་ཀྱིས་རྒྱང་མཐོང་དང་གསལ་བཤད་ག་ཅི་ར་འབད་དེ་འབད་ཟེར་རུང་མི་སེར་ཁ་ཐུག་ལུ་བསྐུལ་ར་མཛད་དེ་ར་འབད་རུང་ཞལ་ལས་དེ་སྦེ་གསུངམ་མས། ཏེ་ད་ལོ་ཡར་ཆུང་ལས་བལྟཝ་འདྲཝ་ཅིག་འབད་བ་ཅིན་གོ་སྐབས་ལེན་དོ་བཟུམ་སྦེ་ལགས། གོ་སྐབས་འཚོལ་དོ་བཟུམ་སྦེ་ཏེ་གོ་སྐབས་ཐོབ་པ་ཅིན་མནོ་བའི་གི་ཏེ་ཐུགས་བསམ་བཞེས་ཏེ་སྦེ་བྱོན་དོ་བཟུམ་སྦེ་ཏེ་དེ་སྦེ་མཇལཝ་མས། ནཱ་ག་ཅི་གསུང་ནི་ཡོད་ལགས། ད་མ་པ་ང་ར་གི་ཐད་ཁར་ལྷོདཔ་ད་འདི་ཏེ་རེ་བ་འདི་ཏེ་གོ་སྐབས་འདི་དགོ་པས་ལགས། ཏེ་གོ་སྐབས་འཚོལཝ་ད་ལུ་ང་ཏེ་འགན་ཁུར་རྩ་ཆེ་ཏོག་ཏོ་འབག་ཞིནམ་ད་ལས་འབྲུག་རྒྱལ་ཁབ་དང་ཏེ་ང་བཅས་དམིགས་བསལ་གཞལམ་རྫོང་ཁག་མི་སེར་ལུ་ཏེ་ཕན་ནི་ཟེར་ཨིང་སྐད་ནང་འབད་བ་ཅིན་ཨིམ་པེཀཊ་འབག་འོང་པ་ཅིན་ཏེ་ཨ་ནི་འགན་ཁག་རྩ་ཆེ་ཏོག་ཏོ་འདི་ང་བཅས་ཞུ་དགོ་པས་ཟེར་ཞུ་ནི། ཏེ་གོ་ས་གི་ཐད་ཁར་ལྷོདཔ་ད་འདི་མ་པ་གཙོ་བོ་ར་ཏེ་ད་འདི་མི་སེར་གྱི་ཧོང་ཐོག་ལས་གནང་ཐབས་ཅིག་ཡོད་པ་ཅིན་ཏེ་ང་ཞུ་དགོ་ལགས། ཏེ་དེ་འབདཝ་ད་ཐོབ་པ་རིམ་ཐོབ་གོ་ས་གི་ག་ཅི་ལོ་ད་ང་བཅས་ཐོབ་ཐང་གི་ཐད་ཁར་ལྷོདཔ་ད་འདི་ང་མནོ་བསམ་མ་བཏང་། ད་ག་ཅི་སྦེ་ཟེར་བ་ཅིན་ད་ད་ལྟོ་འབད་དེ་འབད་ཟེར་རུང་ང་ར་མ་ཚོང་ལཱ་ཆམ་ཆིམ་ཅིག་འབད་དེ་ཏེ་རང་གི་བཟའ་ཚང་དང་རང་འདི་སྐྱོང་ཚུགས་པས་པ་ལགས། ཨིན་དེ་འབད་ཟེར་ཅི་རུང་གཞུང་ཞབས་བཀའ་དྲིན་ལས་ཏེ་ཆུང་རིམ་ཤེས་ཚད་ལས་ཏེ་གཙུག་ལག་ཤེས་རིག་ཚུན་ཚོད་ཏེ་ང་བཅས་ལུ་ཏེ་ད་ལྟོ་ལྕོགས་གྲུབ་ཏེ་ཁྱད་ཆོས་ཉམས་མྱོང་མ་ཧེ་བཟུམ་ཅིག་རང་རྐྱངམ་ཅིག་ལུ་ཡོད་པ་ལུ་མི་བཏུབ་པས་པ་ལགས། ལགས། སྤྱིར་བཏང་ལུ་ཕན་ཐབས་ཅིག་ཏེ་ཕར་ཏེ་འབག་འོང་ནི་གི་ཐབས་ལུ་ཏེ་ང་གིས་ཏེ་མི་སེར་མང་ལུ་ཏེ་ནི་གི་ཁོང་འདི་ཚུ་སྐུ་མདུན་ལུ་བཅར་ཏེ་ཏེ་ང་གིས་འདི་ནང་ལུ་ཏེ་གྲོས་བཅའ་མར་གཏོགས་ཏེ་གིས་སྦེ་ཏེ་ཕན་ཐོགས་ལེ་ཤ་ཅིག་ར་ཏེ་ང་གིས་འབག་འོང་ཚུགས་ནི་མས་ཟེར་ང་གིས་རེ་བ་བསྐྱེད་དེ་དེ་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ལགས། ད་མཁྱེན་རིག་རྣམ་གསུམ་གྱི་མི་སེར་འདི་ཚུ་གིས་ནཱ་ལུ་རྒྱབ་སྐྱོར་ཕུལ་དགོཔ་འདྲཝ་ཅིག་འབད་བ་ཅིན་ནཱ་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་མ་པ་ད་ལྟོ་ཚུན་ཚོད་ངོ་སྤྲོད་ཀྱི་ལས་རིམ་ནང་ལུ་ནཱ་གི་ཁྱད་ཆོས་དང་ཁྱད་གཞི་ག་ཅི་ར་ཡོདཔ་ཨིན་ན་ག་ཅི་ར་ཕྱག་ཞུ་ཚུགས་ནི་ཨིན་ན་མ་པ་ཧ་ལམ་ཅིག་གསུངས་ཚར་ཡི། ཨིན་དེ་ར་འབད་ཞུ་རུང་ང་ར་གིས་དྲི་བ་ཞུ་དོ་སྦེ་ནཱ་གིས་དྲི་བ་དྲི་དྲི་བའི་གི་ལན་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་ལུས་ཏེ་ཡོདཔ་འོང་ལགས། ཧང་ཅིག་ལུས་ཏེ་ཡོདཔ་འོང་། དེ་འབདཝ་ལས་བརྟེན་ཏེ་སྦེ་མཁྱེན་རིག་རྣམ་གསུམ་གྱི་མི་སེར་འདི་ཚུ་གིས་ཁྱོད་རྒྱལ་ཡོངས་ཚོགས་སྡེ་གི་ཏེ་ད་འཐུས་མི་གི་གྲངས་སུ་ཆེ་མཐོ་ཅན་གྱི་འཐུས་མི་སྦེ་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ཁྱད་ཆོས་ཅིག་དང་ཁྱོད་ལུ་ཁྱད་གཞི་གཞན་དང་མ་འདྲཝ་ཅིག་ག་ཅི་ཡོད་ག་ལགས། ད་མ་པ་ཁྱད་ཆོས་དང་ཁྱད་གཞི་གཞན་དང་མ་འདྲཝ་འདི་གནམ་མེད་ས་མེད་འདི་མེད། ཨིན་དེ་འབད་ཟེར་ཅི་རུང་ཏེ་སྤྱིར་བཏང་གི་ཏེ་རང་གི་ཤེས་ཤེསཔ་མཐོང་ཐོབ་ཏེ་གཙོ་བོ་ར་ཏེ་རང་གི་ཏེ་ཆོས་ཚན་ཏེ་དཔལ་འབྱོར་པ་ཅིག་འབདཝ་ད་ལུ་ཏེ་འདི་ནང་ལུ་གཞུང་གི་སྲིད་བྱུས་བརྩམ་ད་ལུ་ཏེ་ཨ་ནི་གཞུང་གི་སྲིད་བྱུས་ལས་བརྟེན་ཏེ་གིས་ཏེ་ང་བཅས་རྒྱལ་ཡོངས་ལུ་རྒྱལ་ཡོངས་དང་ཏེ་རྒྱལ་ཡོངས་ཀྱི་མ་ཚད་ང་བཅས་མཁྱེན་རིག་རྣམ་གསུམ་ག་འབད་དེ་འབད་ཟེར་ཅི་རུང་འདི་ནང་ལུ་ཏེ་ནུས་ཤུགས་ཅིག་ཡོད་པ་ལགས། ཨིམ་པེཀཊ་འོང་མས་པ་ལགས། དེ་ཚུ་ང་གིས་ཏེ་ད་ང་བཅས་ར་གི་ཏེ་evidence led decision making ཟེར་སྨོ་ལགས། རྒྱུ་མཚན་ཅན་ལས་བརྟེན་ཏེ་གིས་ཏེ་ཞིབ་འཚོལ་གྱི་ཐོག་ལས་ཏེ་རང་གིས་ལེགས་ཤོམ་སྦེ་དབྱེ་ཞིབ་འབད་དེ་བསྐྱར་ཞིབ་འབད་དེ་དེ་ཚུ་ང་གིས་ལེགས་ཤོམ་སྦེ་ར་འབད་ཚུགས། དེ་གི་ནང་ལས་ཏེ་ང་ལུ་ཏེ་གཞན་དེང་སང་གི་ཡོན་ཏན་ཡོད་པའི་ཁར་ལུ་ཏེ་ང་ལུ་མི་ངོམ་རང་ལུ་ག་བཟུམ་ཅིག་ཡོད་སྨོ་ཟེར་བ་ཅིན་འཇིག་རྟེན་པའི་ཡོན་ཏན་ང་ལུ་ཡོད་ལགས། ཏེ་རང་མི་ནང་པའི་སྦུག་སུ་ཅིག་སྦེ་ཏེ་ལོ་ཨ་ནི་འབད་ནི་དེ་གིས་ཏེ་ང་གིས་ག་ཅི་འབད་དེ་འབད་ཟེར་ཅི་རུང་འཇིག་རྟེན་གྱི་གནས་སྟངས་རྒྱལ་ཁམས་ཀྱི་གནས་སྟངས་འདི་དང་ཆ་འདྲཝ་སྦེ་ཏེ་རྒྱལ་སྤྱི་གི་གནས་སྟངས་འབད་དེ་འབད་ཟེར་ཅི་རུང་ད་ལྟོ་ང་ར་གི་ཤེས་ཤེསཔ་མཐོང་མཐོངམ་ཅིག་འདི་ཏེ་ང་གིས་འདི་ནང་ལུ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། གཞལམ་སྒང་ཕང་མཁར་རྒེད་འོག་གི་ནང་ལས་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་རྡོ་རྗེ་ཆོས་ལྡན་ཁྱོད་ར་ནཱ་ལུ་བྱོན་ཏེ་གིས་སྦེ་ད་རིས་ངོ་སྤྲོད་ཀྱི་ལས་རིམ་འདི་ཏེ་ད་ང་བཅས་ཀྱིས་དུས་ཡུན་སྐར་མ་30་དེ་ཅིག་གི་རིང་ལུ་ཕུལ་ཏེ་གིས་སྦེ་ཁ་གསལ་ཏོག་ཏོ་སྦེ་གསུང་གནང་མ་ལུ་བྱོན་མི་ལུ་བཀའ་དྲིན་ཆེ། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དགོ་པའི་དམིགས་ཡུལ་འདི་ཅོག་ར་འཐདཔ་ར་ཨིན། དང་འདོད་ཅན་གྱི་མི་ངོམ་འདི་ཚུ་ནཱ་ལུ་བྱོན་ཏེ་སྦེ་ཁོང་ར་གི་ཉམས་མྱོང་དང་ཤེས་ཚད་དེ་ལས་ཁྱད་གཞི་དང་ཁྱད་ཆོས་ག་ཅི་ར་ཡོདཔ་ཨིན་ན་དེ་ཚུ་ང་བཅས་ར་ཏེ་ད་ཚོགས་རྒྱན་བཙུགས་མི་ཚུ་ལེགས་ཤོམ་སྦེ་མཁྱེན་དཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ཏེ་ད་དབྱེ་བ་ལེགས་ཤོམ་སྦེ་ཕྱེ་ནི་དང་གདམ་ཁ་གྲུབ་ནི་གི་ནང་ལུ་ཏེ་ཁེ་ཕན་ཅིག་འོང་མནོ་བའི་གི་རེ་བ་བསྐྱེད་དེ་སྦེ་ལས་རིམ་དེ་སྦེ་ར་ཕུལ་དོ། ནངས་པ་ལས་ ཏེ་ད་འཆར་གཞི་དང་སྲིད་བྱུས་ལས་རིམ་འདི་ལུ་ར་གཞི་བཞག་སྟེ་སྦེ་ང་བཅས་ནཱ་མར་ལུ་འཕྲོ་མཐུད་དེ་ར་དང་འདོད་ཅན་གྱི་མི་ངོམ་ཚུ་དང་ཕུལ་འོང་། ཏེ་ང་ལུ་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ།